ཡ་ལགས་སོ་ལགས། ད་ཁ་ཙ་ད་ཧོར་ཕྲུག་གང་མ་གཟིགས་དགོ་ཟེར་སླབ་མི་སྨོ་ལགས། ཏེ་མི་ཆུང་ཁ་བདེ་ཟེར། ད་ཨ་ནི་ཁོ་གིས་ཏེ་ངེའི་མ་ར་མ་ཏེ་གླུ་ཅིག་བཏང་ཡི་ཟེར་ནཱ་བཞག་ཡི་སྨོ་ལགས། ད་ཁོ་གི་གླུ་འདི། ཡར་མཁྱེན་སྟེང་གི་ལྷ་ཁམས་ནས། དཔའ་སེང་འོད་ཀྱི་དུང་ཁྲབ་མཆོད་ཟེར། ད་ཁོ་རའི་གི་དམིགས་བསལ་གྱི་ཏེ་སྒེར་གྱི་ལྷ་ཅིག་ཨིན་པས། ད་ཨ་ནི་ལུ་མཆོད་པར་བརྗོད་ཞིནམ་ལས་ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཁྱོད་ཁོ་སྐྱེ་བོ་གཅིག་ལུ་ཏེ་ལུས་གཉིས་བླངས་དོ་བཟུམ་གྱི་མི་ཅིག་ཨིན་ཟེར་མས། ད་ཧེ་མ་ཏེ་གླིང་དཀར་སྟོད་ལུ་ཏེ་དེ་སྦེ་སྡོད་ཅི་ཨིན་ཟེར། ད་གླིང་དཀར་སྟོད་ལུ་སྡོད་པའི་སྐབས་ལུ་གླིང་གེ་སར་རྒྱལཔོ་འདི་གིས་ཏེ་ཆོས་ལེན་ནི་ཨིན་ཟེར། ཏེ་དུས་ད་རེས་ནངས་པ་ཏེ་ཧོར་གྱི་རྒྱལ་ཁབ་འདི་ནང་ལུ་ཏེ་དེ་སྦེ་བྱང་འཁྱམས་ཏེ་གི་སྦེ་འོང་དགོཔ་ཐོན་ཡི་ཨིན་ཟེར། ད་ག་ཅི་སྦེ་ཧོར་གྱི་རྒྱལ་ཁབ་ནང་ལུ་ཏེ་དེ་སྦེ་འོང་དགོཔ་ཨིན་ན་ཟེར་བ་ཅིན་ཏེ་ཤར་གླིང་དཀར་སྟོད་ཀྱི་རྒྱལ་ཁབ་འདི་ཏེ་དག་པའི་ཞིང་ཁམས་བཟུམ་ཅིག་ཨིན་ཟེར་མས། དེ་ནང་བཞུགས་མི་གི་དཔོན་འདི་དེ་ལས་ཏེ་གེ་སར་རྒྱལཔོ་འདི་ཏེ་ཡར་འདྲེན་པའི་གི་བླ་མ་བཟུམ་ཅིག་ཨིན་ཟེར་མས། ཏེ་རྒྱ་ཚ་ཞལ་དཀར་འདི་ཚེ་འདི་ལུ་མགུ་བཏུབ་མི་གི་ཏེ་དཔོན་བཟུམ་ཅིག་ཨིན་ཟེར་མས། ད་ཨ་ནི་གསུམ་འདི་ལུ་ཏེ་གླིང་དཀར་སྟོད་ལུ་མ་དགའ། དཔོན་གེ་སར་རྒྱལཔོ་ལུ་དད་པ་མེད། རྒྱ་ཚ་ཞལ་དཀར་ལུ་ཡིད་ཆེས་མེད་པར་སྦེ་ད་ཨ་ནི་སྦེ་ངོ་ལོག་རྐྱབ་སྟེ་གི་སྦེ་ཁོ་ཧོར་གྱི་རྒྱལ་ཁབ་ནང་ལུ་འོངམ་མས་ཟེར། ད་ཧོར་གྱི་རྒྱལ་ཁབ་འདི་ནང་ལུ་ཁོ་མནོ་བསམ་ད་ཨ་ནི་སྦེ་རྩ་དང་སྤུ་ལས་འོངམ་མས་ཟེར། ཧོར་གྱི་རྒྱལ་ཁབ་འདི་ནང་ལུ་ཁོ་རང་དབང་མེད་པར་སྦེ་ད་ཨ་ནི་སྦེ་འོང་དགོཔ་ཐོན་ཐོནམ་ཨིན་ཟེར། གླིང་གི་རྒྱལ་ཁབ་འདི་ནང་ལུ་མ་དགའ་བར་སྦེ་ད་ཨ་ནི་སྦེ་རྩ་དང་སྤུ་ལས་ར་མེན། ཧོར་གྱི་རྒྱལ་ཁབ་འདི་ནང་ལུ་སྐྱིད་ཏོང་ཏོ་འདུག་ཟེར་མནོ་སྟེ་གི་སྦེ་ཏེ་ཁོ་དེ་ནང་ལུ་ཧོར་ལུ་འོངམ་མས་སྨ་རེ་ཟེར་སླབ་མས་ལགས། ད་ཚེ་ཧེ་མ་ཁོ་རའི་གི་ང་རའི་གི་ལས་བཟུམ་ཅིག་དང་མི་ཚེ་འདི་ནང་གི་རྐྱེན་ངན་པ་ཅིག་གིས་སྦེ་འབད་ཞིནམ་ཧེ་མ་དཔོན་གེ་སར་རྒྱལཔོ་འདི་ཏེ་བྱང་ལུ་བདུད་ཀླུ་བཙན་འདི་བཏུལ་བར་བྱོན་མི་གི་སྐབས་ལུ་ཏེ་ཡར་ལས་མར་ལོགཔ་ད་ལུ་དེ་ལས་ཏེ་ཞབས་ཀྱིས་ཕུལ་བཞག་སྦེ་ཡར་ལས་མར་ལོགཔ་ད་ལུ་ད་ཨ་ནི་བྱང་གི་བདུད་ཀྱི་ས་མཚམས་དེ་ལས་ཏེ་མུན་པ་ཆུ་ཁྲི་ཟེར་མི་འདི་ནང་ལས་ཏེ་ལམ་གཉིས་ད་ཨ་ནི་སྦེ་ཧོར་ལུ་ལོག་སའི་ལམ་ཅིག་དང་གླིང་ལུ་ལོག་སའི་ལམ་ཅིག་ཡོདཔ་ད་ལུ་ད་ཨ་ནི་ལམ་འདི་འཛོལ་ཏེ་གི་སྦེ་འབད་ཞིནམ་ད་ཁོ་ཧོར་ལུ་རྒྱལ་ཁབ་ནང་ལུ་ད་ཨ་ནི་སྦེ་འོང་དགོཔ་ཐོན་ཅི་ཟེར་ཏེ་དེ་སྦེ་ཨིན་མས་སྨོ། ཡར་མགུ་ལས་མགུ་ཐོན་ཡོདཔ་ད་དེ་འབད་བ་ཅིན་ཁོ་ར་ལུ་ཁོ་རའི་གི་དེ་ལས་ཏེ་གི་ལོ་རྒྱུས་ཨིན་པས། དཔེར་ན་བྱ་ཁྱུང་བཟུམ་ཅིག་འབད་ཟེར་ཅི་རུང་ར་ཁྱུང་གཤོག་སྒྲོ་སྒོ་ང་གི་ནང་ན་ལས་ར་དེ་ལས་ཏེ་གཤོག་སྒྲོ་རྒྱས་ཏེ་གི་སྦེ་རྩལ་འདི་ཚུ་ཚང་མི་ཟེར། དཔེ་ཨ་ནི་བཟུམ་སྦེ་ཧོར་ཕྲུག་གར་མ་གཟིག་གུ་ང་ཡང་ཏེ་དེ་སྦེ་ར་ཨིན་ཟེར་ཨིན་པས། ད་ཁྱེད་ཆ་ཁྱབ་ནཱ་ཉན་ཤིག་ཟེར་མས། ཧེ་མ་དཔོན་གུར་དཀར་རྒྱལཔོ་འདི་གིས་ཧོར་གྱི་བྱ་ཁྭ་ཏ་འདི་གིས་ཏེ་ང་ལུ་ཉན་ཞིནམ་ལས་དེ་ལས་ཏེ་གླིང་དཀར་སྟོད་ལུ་དེ་ལས་དམག་ད་ཨ་ནི་སྦེ་འཁྱིད་འོང་ཡི་ཟེར། ད་གླིང་དཀར་སྟོད་ལུ་དེ་ལས་ཏེ་དམག་འདི་ཚུ་འཁྱིད་འོང་ཞིནམ་ལས་ང་ར་གིས་མནོ་བསམ་བཏང་དོ་བཟུམ་སྦེ་ང་ར་གིས་འཆར་གཞི་བཏིང་དོ་བཟུམ་སྦེ་ཏེ་འགྱོ་བཏུབ་འོང་ཟེར་ད་ཨ་ནི་སྦེ་འོང་ཡི་ཟེར་སླབ་མས། ཏེ་དེ་གི་སྐབས་ལུ་ཁྱེད་ཆ་ཁྱབ་ཀྱིས་ག་དེ་སྦེ་འབད་ཡི་ག་ག་གིས་ག་དེ་སྦེ་འཐབ་ཅི་ག་ག་གིས་ག་དེ་སྦེ་འཛིང་ཡི་ག་འདི་ད་ཨ་ནི་ང་གིས་ཀྲིག་ཀྲི་སྦེ་ཤེས་སྨ་རེ་ཟེར། ཁྱེད་ཆ་ཁྱབ་ཀྱིས་ཁྱེད་རྒྱལ་ཁ་ཐོབ་ཅི་ཟེར་མནོ་སྡོདཔ་མས། ཨ་ནི་ཁྱེད་ཀྱི་ཚ་ཁ་ཚུད་དེ་གི་སྦེ་རྒྱལ་ཁ་ཐོབ་ཐོབ་མེན་པར་གླིང་གི་དཔོན་ཨ་ནི་ཁྲོ་ཐུང་འདི་ལུ་བརྟེན་ཏེ་གི་སྦེ་ཨིན་གོ་ཟེར། གླིང་གི་དཔོན་ཁྲོ་ཐུང་འདི་ལུ་གི་སྦེ་རྒྱལ་ས་ཏེ་གི་སྦེ་ཨ་ནི་བཟུམ་ཅིག་མ་འབདཝ་བཟུམ་ཅིག་སྦེ་ང་ལྟཝ་ད་ལུ་ཁྱེད་ཧོར་གྱི་གླིང་ལུ་ཨིན་ར་འདྲ་བོ་འོང་ཞིནམ་ལས་ཁྱེད་མི་ནང་ལུ་ལྟདམོ་ཅིག་སྟོན་ད་ཡི་ཟེར། ཁྱེད་ཧོར་གྱི་མི་འདི་ཚུ་དོན་ཧིང་འདི་ག་ནི་ཡང་མེད་ཟེར། དམིགས་བསལ་སྦེ་ར་ཁྱོད་བ་དུར་ཆུང་ལ་སྨུག་པོ་གཉིས་འདི་དང་དེ་ལས་ཏེ་གུར་དཀར་ཨ་ནི་ཁྱེད་ཆ་ཁྱབ་ཅོག་ར་གཅིག་ཟེར། སྤྱིར་བཏང་གི་ཧོར་གྱི་མི་དེ་གི་ནང་དུ་དམིགས་བསལ་སྦེ་བ་དུར་ཆུང་ལ་སྨུག་པོ་ཁྱོད་དང་དེ་ལས་ཏེ་གུར་དཀར་རྒྱལཔོ་གཉིས་འདི་ལུ་དོན་ཧིང་མ་པ་ལས་ར་མེད་ཟེར། ང་གིས་ཤེས་སྨ་རེ་ཟེར། ཨ་ནི་ཁར་ལུ་གླིང་གི་ཁྲོ་ཐུང་འདི་སྐྱེས་པས་ཟེར། ད་ཁྱེད་ཨིན་ར་འདྲཝ་སྦེ་ཁྱེད་གླིང་དཀར་སྟོད་ལུ་ཧོར་གྱི་རྒྱལ་ཁམས་ནང་གི་དམག་དེ་ལས་ཏེ་ཡོད་ཚད་ཅིག་བཀུག་སྟེ་གི་སྦེ་དེ་ལས་ཏེ་དམག་འབུམ་40་ཐམ་པ་ཧེ་མ་12་ཨིན་མས་འགོ་དང་པ། དེ་ལས་ལོག་ཁ་སྣོན་སྦེ་རྗེས་སྣོན་སྦེ་རིམ་པ་བཞིན་དུ་འོངམ་ད་ལུ་ཏེ་དམག་འབུམ་40་ཐམ་པ་ཁྱེད་གླིང་ལུ་ད་ཨ་ནི་སྦེ་འོང་ཡི་ཟེར། འོང་ས་ཅི་རུང་ར་ཁྱེད་བློན་འབྲུག་ལཱ་མ་ཁེལ་མེན་ན་ཟེར། དཔེར་ན་ཤཝ་གི་རབ་ཅུ་ཤཝ་གི་འདི་ཚུ་གི་ཤཝ་གི་རབ་ཅུ་འདི་ཚུ་རྒྱལ་ཡོད་ས་ཅི་རུང་ར་ཨ་ནི་འདི་རང་གི་མགུ་ཏོ་ཁ་གི་རཝ་འདི་གིས་རང་ལུ་སྟབས་མ་བདེཝ་བཟོ་དོ་བཟུམ་སྦེ་ཤཝ་གི་རབ་ཅུ་ཐང་ལུ་ཤོར་དོ་བཟུམ་སྦེ་ཁྱེད་གླིང་གི་དམག་འདི་ཚུ་ད་ཨ་ནི་སྦེ་གླིང་ལུ་ཤོར་ཡི་མེན་ན་ཟེར། ད་ཁྱེད་ཧོར་གྱི་བ་དུར་སྟོབས་ཆེན་གླང་པོ་ཁྲ་འབར་དང་དེ་ལས་ཏེ་ལྕགས་ཚ་དཀར་མེ་ཁྱེར་ཁྱེར་ཟེར་འདུག་པ་སྨོ་ལགས་ཨ་ནི། དེ་ལས་ཏེ་ཧོར་གྱི་ཤན་པ་ཨ་ནི་འདི་ཚུ་གི་དེ་ལས་ཏེ་དགྲ་དགྲ་མི་གི་གྲངས་སུ་ཨིན་པས་ཟེར་སླབ་མས། ཁྱེད་གཞན་ནཱ་སྡོདཔ་ད་ལུ། ཨིན་ས་ཅི་རུང་ར་ཨ་ནི་ཧོར་ལུ་འོངམ་ད་ལུ་ང་ལྟཝ་ད་ཁྱོད་ངངམ་བཟུམ་ཅིག་ར་ཨིན་པས་ཟེར་མས། ཡར་ཡར་བྱོ་མར་མར་བྱོ། ཁྱེད་ཆ་ཁྱབ་ཅིག་གིས་ག་ཅི་བཟུམ་ཅིག་འབད་ས་ཅིག་ག་གླིང་གི་མི་འདི་ཚུ་གིས་ད་ལྟོ་སེམས་ཁར་ཁྲ་ལམ་ལམ་སྦེ་ཡོད་སྨ་རེ་ཟེར། ད་ལྟོ་ཁྱོད་ཁ་འདི་གིས་ཟེར་བལྟ་བ་ཅིན་ཁ་འདི་གིས་ཟེར་བལྟ་བ་ཅིན་རས་ཐལ་བ་བརླག་ས་ས་སྦེ་ཨ་ནི་སྦེ་འགྱོཝ་ཨིན་པས་ཟེར་མས། དོན་ལག་ལེན་ཁར་ལྷོདཔ་ད་ལུ་ཡར་ཡར་འཛུལ་མར་མར་བྱོ་ཨ་ནི་སྦེ་ར་སྡོདཔ་ཨིན་པས་ཟེར། ད་དེ་ཚུ་གི་ནང་ལས་མར་གྱི་ད་ལོ་རྒྱུས་འདི་ཚུ་ཁོ་གིས་ལེ་ཤ་ཅིག་སླབ་ཨིན་པས། ད་ཨ་ནི་སྦེ་ཁྱེད་ཚ་ག་མ་ཚུད་པར་ཨ་ནི་ཡར་བྱོ་ལོ་ཨ་ནི་མར་འཛུལ་ལོ་ཟེར་ཁོང་གིས་སྐྱོན་འདི་ཚུ་བཏོན་སླབ་ཨིན་པས། ད་ཨ་ནི་དོ་རུང་ཁྱེད་ཚར་གཅིག་ཉན་སྨ་རེ་ཟེར་སླབ་མས། ཨ་ནི་དཔོན་ཁྲོ་ཐུང་འདི་གི་བཀའ་དྲིན་ལས་བརྟེན་ཏེ་གིས་སྦེ་ཁྱོད་དམག་རྒྱལ་ཁ་ཐོབ་ཅི་ཟེར། ད་དེ་ལས་ཏེ་ཁྲོ་ཐུང་གི་དེ་ལས་ཏེ་མགུ་སྐོར་ནང་ཚུད་དེ་གིས་སྦེ་ཨ་ནི་རང་གི་རྒྱལ་ཁབ་ནང་ལས་ད་ཨ་ནི་རང་ལུ་ད་ཨ་ནི་བཟུམ་གྱི་ཤ་མ་ཚ་ཡི་གི་དེ་ལས་ད་ཨ་ནི་བཟུམ་ཐོན་ཏེ་གིས་སྦེ་དཔོན་གུར་དཀར་རྒྱལ་པོའི་གི་མགུ་མཇུག་ལུ་ཁྲོ་ཐུང་གི་མགུ་མཇུག་ལུ་བསྟུན་ཞིནམ་ལས་གླིང་གི་དཔའ་བརྟུལ་འདི་ཚུ་རང་རང་སོ་སོ་གི་མངའ་སྡེ་ནང་རང་རང་སོ་སོ་གི་རྫོང་ཁག་འདི་ཚུ་ནང་ལུ་ལོག་རྒྱབ་ཐལ་ཡི་གི་ཤུལ་མ་ལུ་ཁྱེད་ཆ་ཁྱབ་ཀྱིས་ཨརཝ་བརྐུ་སྟེ་བརྐུ་སྟེ་གིས་སྦེ་ཨ་ནི་ཁྲོ་ཐུང་གི་མགུ་སྐོར་གྱི་ལུ་བསྟུན་ཏེ་གིས་སྦེ་ཁྱེད་སེང་ལྕམ་འདི་ཨ་ནི་སྦེ་ཐོབ་ཅི་ཟེར། ཨ་ནེམ་ཅིག་མ་གཏོགས་ཅིག་ལུ་གཞན་དེ་བཞིན་ཁྱེད་ཀྱིས་ཚ་ག་ཚུད་དེ་གིས་སྦེ་ཁྱེད་རྒྱལ་དགོཔ་མེད་སྨ་རེ་ཟེར། དེ་ལས་དེ་ར་བཟུམ་སྦེ་རྒྱ་ཚ་ཞལ་དཀར་ཨ་ནི་སྦེ་ཤོར་སོང་མི་འདི་དེ་ལས་ཏེ་ཚ་ག་ཚུད་དེ་གིས་སྦེ་མེན་པར་སྟབས་ལས་སྟེས་དབང་ཅིག་གིས་སྦེ་ཨིན་ཟེར། ད་ཨ་ནི་འདི་ཚུ་གི་དེ་ལས་ཏེ་ལོ་རྒྱུས་འདི་ཚུ་སླབ་ཨིན་པས་ལགས། ད་ཁྱེད་ཀྱིས་མར་ལུ་ཨ་ནི་སྦེ་གླིང་གི་ཧོར་གྱི་དམག་གླིང་ལུ་ད་ཨ་ནི་སྦེ་དེ་ལས་ཏེ་འཁྱིད་འོང་མི་གི་སྐབས་ལུ་ད་ཁྱེད་ཀྱིས་དེ་གི་སྐབས་ལུ་དེ་ལས་ཏེ་འབུམ་དམག་40ཐམ་པ་ཟེར་ཨ་ནི་གི་ནང་ན་ལས་ཡུདཔ་ཅིག་ཧ་ལམ་མར་ལས་ལོག་པའི་སྒང་ལས་དམག་དེ་ལས་ཏེ་ཁྲི་དགུ་དེ་ཅིག་ཁར་ལུ་བསྐྱལ་ད་ཡི་མེན་ན་ཟེར། ད་ཤན་པ་དྲག་དྲགམ་60ཐམ་པ་ཅིག་གླིང་ལུ་འཁྱིད་འོང་ཡི་ཟེར། ཨ་ནི་ནང་ལས་10ཐམ་དེ་ཅིག་མ་གཏོགས་ཅིག་ལུ་ཧང་འགྱོ་མ་ལུས་པ་ཡ་ཟེར། དོ་རུང་དེ་གི་ཤུལ་བདའ་སྟེ་གིས་སྦེ་ཁྱེད་ཀྱིས་ཧོར་གྱི་ཤན་པ་དང་དེ་ལས་ཏེ་བ་དུར་ཧེ་མ་ཡི་འདི་ཚུ་གི་རྗེས་ནོན་ཏེ་གིས་སྦེ་དོ་རུང་ཤན་པ་30ཏེ་ཐམ་པ་39ད་ཨ་ནི་སྦེ་འཁྱིད་འོང་ཡི་མེན་ན་ཟེར། ཨ་ནི་གི་ནང་ན་ལས་ལྷག་འགྱོ་ལུས་རུང་མ་ལུས་རུང་ད་ཨ་ནི་ལྕགས་ཚ་འདི་རྐྱངམ་ཅིག་མ་གཏོགས་ཅིག་ལུ་ཁོ་འབོ་རེ་རེ་སྦེ་ཨ་ནི་མ་གཏོགས་ཅིག་ལུ་ག་ར་གླིང་གི་དཔའ་བརྟུལ་འདི་ཚུ་གིས་དེ་ལས་ཏེ་ཁོང་གྱངས་ཁ་ཉུང་སུ་ཅིག་ར་འབད་སོ་ཅི་རུང་ར་ཨ་ནི་སྦེ་དེ་ལས་ཏེ་ཐལ་བ་བརླག་ད་ཡི་མེན་ན་ཟེར། ད་ཨ་ནི་འདི་གླིང་ལུ་ངོམ་སྟོན་ནི་གི་གཞི་ཅིག་ཨིན་སྨ་རེ་ཟེར། དེ་ར་མ་ཚད་དུས་ཅི་གི་གནམ་ལོ་འདི་ཤརཝ་ལས་འགོ་བཙུགས་ཏེ་གིས་སྦེ་དུས་ཚོད་ཚུན་ཚོད་ཀྱི་ནང་ན་ལུ་གླིང་གི་དམག་འདི་ཧོར་ལུ་ད་ཨ་ནི་སྦེ་དྲངས་འོང་ཞིནམ་ལས་ཁྱེད་ཧོར་གྱི་བ་དུར་ཤན་པ་དྲག་དྲགམ་འདི་ཚུ་གིས་མང་ཤོས་ཅིག་གིས་ར་ཨ་ནི་སྦེ་མགུ་ཏོ་ཨོལ་ལྐོག་ཁ་བཤལ་ཏེ་གིས་སྦེ་ད་ཨ་ནི་སྦེ་བཏང་ཡི་མེན་ན་ཟེར། དམག་མ་ལྷོད་འཛེབ་སྟེ་ག་ཏེ་ལས་ཕར་བཏང་ཡི་ཟེར། ད་དེ་དུ་ཚངས་པའི་ངོ་ལུགས་ཀྱི་བཙོན་སྦེ་འཁྱིད་ཁྱེད་ཧོར་གྱི་ཤན་པ་བ་དུར་དྲག་དྲགམ། ཧོར་གྱི་ཕུ་དག་མེད་པར་ག་ར་མི་གི་རོ་གིས་བཀང་། དེ་ལས་རྟ་ནོར་རྒྱུ་ནོར་ལོངས་སྤྱོད་ག་ར་ཨ་ནི་སྦེ་ཧང་འགྱོ་མེད་པར་རོ་གིས་དེ་ལས་ཏེ་འཕྱོག་འབག། དེ་ལས་ཧོར་ཕྱི་པའི་གི་དཔོན་གསུམ་གྱིས་གཙོས་པའི་གི་དེ་ལས་ཏེ་དམག་འདི་ཚུ་ག་ར་ཨ་ནི་སྦེ་རྩ་མེད་བཏང་ཟེར་སྦེ་རོགས་གླིང་གི་འདི་ཚུ་ད་བསམ་པའི་དོན་འགྲུབ་སྟེ་གིས་སྦེ་ཁོང་ར་དམག་རྒྱལ་ཁ་ཐོབ་སྟེ་གིས་སྦེ་རང་གི་ས་གོ་ནང་ལུ་རོགས་འགྱོཝ་ཨིན་པས། ཁོང་ཆ་ཁྱབ་འགྱོ་སྟེ་གིས་སྦེ་ཚ་ཁ་མ་ཚུད་པར་ལོག་འགྱོཝ་མེན་མས་སྨ་རེ་ཟེར། མནོ་བསམ་བཏང་བསམ་པའི་དོན་འགྲུབ། དེ་ལས་ཏེ་དམག་འདི་ཚུ་རྒྱལ་ཁ་ཐོབ་སྟེ་གིས་སྦེ་ཨ་ནི་སྦེ་ལོག་འགྱོཝ་ཨིན་པས་ཟེར། དེ་གི་ཤུལ་བདའ་སྟེ་གིས་སྦེ་ཁྱེད་ཆ་ཁྱབ་ཀྱིས་ཆ་ར་ཆ་ར་ཨ་ནི་སྦེ་ངོམ་སྟོན་སྡོདཔ་ཨིན་པས་ཟེར། དེ་ར་མ་ཚད་ཁྱེད་ཀྱི་འབད་བཞག་འདི་ག་ནི་བ་ཉེས་པས་ཟེར། དང་པ་དཔོན་རྒྱ་ཚ་ཞལ་དཀར་འདི་ད་ཁྱེད་ཀྱིས་བཀྲོངས་སྦེ་ཆ་བཞག་ཟེར་སླབ་མས། བཀྲོངས་ཚར་བའི་གི་ཤུལ་མ་ལུ་ཡང་དོ་རུང་དེ་གིས་མི་བཏུབ་པར་མི་གི་གཟུགས་མེད་པའི་གི་མགུ་ཏོ་ཅིག་ལུ་ཡང་ཁྱེད་ཀྱིས་ཨ་ནི་ཚུན་ཚོད་གནམ་མེད་ས་མེད་སྙིང་ཚིམ་སྦེ་ ཚད་ལས་ར་བརྒལ་མཚམས་ཚོད་མེད་པའི་གི་ལཱ་ད་ཨ་ནི་སྦེ་འབདཝ་ཨིན་པས་ཟེར། དཔེར་ན་དཔེ་གཏམ་སླབ་ནི་ཡོད་དོ་མས། བྱ་བསད་དེ་གིས་སྦེ་གཤོགཔ་གནམ་ལུ་ངོམ་ཟེར་ཨ་ནི་བཟུམ་སྦེ། དེ་ལས་ཏེ་བོའུ་ཅུང་བསད་དེ་གིས་སྦེ་པགས་ཀོ་བཤུ། དེ་ལས་བ་འདི་ལུ་གདོང་ཁར་སྟོན་དོ་བཟུམ་ཅིག་ཁྱེད་ཀྱིས་ཨ་ནི་བཟུམ་སྦེ་འབདཝ་ཨིན་པས་ཟེར། ཁྱེད་འབད་ཟེར་བ་ཅིན་ལུག་ཅིག་གི་ལུག་རྫིཔ་བཟུམ་ཅིག་གི་སྙིང་སྟོབས་དང་ལུག་འཚོ་མི་བཟུམ་ཅིག་གི་འགན་ཁུར་ཅིག་ར་ཁྱེད་ཀྱིས་འབག་ནི་མིན་འདུག་ཟེར་སླབ་མས། མེད་པ་མནོ་མི་དགོ། རང་གི་འགན་ཁུར་དང་འགན་འཁྲི་འདི་འབད་བ་ཅིན་ཁྱེད་ཨ་ནེམ་ཅིག་ལུག་ཅིག་ར་འཚོ་ཚར་ག་མི་ཚུགས་ནི་མས་གསུངས་པས། དེ་འབདཝ་ད་ལུ་ཁྱེད་ཀྱི་ཁ་ལས་ཀྱི་ཧམ་བཤད་འདི་དང་དེ་ལས་ཏེ་ཧང་སྒྲ་འདི་འབད་བ་ཅིན་ཏེ་གནམ་མེད་ས་མེད་ཅིག་ཁྱེད་ཀྱིས་ཨ་ནི་སྦེ་བཏང་ནི་འདུག་ཟེར་ཨིན་མས། དམིགས་བསལ་སྦེ་ར་ཁྱོད་སྨ་རེ་ཟེར་སླབ་མས། བ་དུར་མཆོང་ལ་སྨུར་པོ་ཟེར། གནམ་མེད་ས་མེད་ཧམ་ཆེ་གཏུམ་ཆེ་ཁྱོད་ཟེར་མས། ཁྱོད་ད་ལྟོ་ཚུན་ཚོད་ནང་འཁོད་ལུ་ཧེ་མ་གླིང་དང་ཧོར་དམག་རྐྱབ་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་ང་གིས་གོ་གོཝ་དང་ངེ་གི་མིག་ཏོ་ཁར་མཐོང་མཐོངམ་འདི་ཁྱོད་ཀྱིས་ཕར་ལུ་མར་དགྲ་བྱམས་ཆེན་ཐལ་བར་བརླག་ནི་ཕར་བཞག། ཕ་རོལ་པོའི་གི་དགྲ་བྱམས་ཆེན་འདི་ལུ་རྨ་ཅིག་ར་བཏོན་ཡི་ཟེར་ང་གིས་མ་གོ། ང་གིས་མ་མཐོང་མས་ཡ་ཟེར་སླབ་མས། ད་ནཱ་ཁ་གི་ཟེར་བལྟ་བ་ཅིན་གནམ་དང་ས་ཡང་ཁྱོད་ཀྱི་སྒོམ་གཞི་ལུ་ས་ས་གི་ཏེ་ལོ་རྒྱུས་འདི་ཚུ་ཁྱོད་ཨ་ནི་སྦེ་སླབ་ཨིན་མས་པ་ཡ་ཟེར། དོན་ངོ་མ་ཕར་ལག་ལེན་ལུ་ཐུབ་བཟུམ་ཅིག་འབད་བ་ཅིན་འདི་ཨ་ནི་སྦེ་ཁྱོད་རའི་གི་མགུ་ཏོ་འདི་ར་ཁྱོད་རའི་གི་གཟུགས་འདི་ར་བདག་འཛིན་འབད་བཞག་སྦེ་དེ་ལས་ཨ་ནི་ཤི་དང་སྐྱེ་ཤི་སེལ་ནི་བཟུམ་ཅིག་གི་སྤོབས་པ་ཅིག་ཁྱོད་ཀྱིས་རྐྱབ་ནི་མིན་འདུག་ཟེར། ད་མ་འཚབ་ཤིག་ཟེར་སླབ་མས། མ་འཚབ་ཤིག་ཟེར་སླབ་མས། ཧོར་གྱི་རྒྱལ་ཁབ་ཉམས་མ་དགའ་སི་སི། ཧོར་གྱི་རྒྱལ་ཁབ་སྐྱོ་སི་སི་འདི་འདི་ནང་ལུ་ད་ཁྱོད་ར་ཆ་ཁྱབ་ཀྱི་བསོད་བདེ་བསོད་ནམས་ལུ་བརྟེན་ཏེ་གིས་སྦེ་དཔོན་གེ་སར་རྒྱལཔོ་འདི་བྱང་ལས་ཏེ་ལོག་སྟེ་གིས་སྦེ་བྱོན་ར་བྱོན་འོང་ཟེར། བྱོན་ནི་གི་དུས་ཚོད་རན་ར་རན་དོ་ཟེར། ཧེ་མ་ཁྱེད་ཀྱིས་མནོ་སྟེ་འོང་ཟེར་སླབ་མས། ཨ་ནི་སྦེ་རྒྱལ་ཁབ་ཐོབ་ཤེས་ལྕམ་ནང་ཆོག་པ་འོང་ཟེར་ཅི་རུང་ར་གེ་སར་རྒྱལཔོ་འདི་འོང་ནི་འོང་ནི་ལོ་ཡོད་ཡོད་ལོ་ཨིན་ཨིན་ལོ་ཟེར་སྡོད་པས། ག་ནི་འོང་ནི་མིན་འདུག་ཟེར། ད་ད་ལྟོ་ར་འབད་འོང་ཟེར་སླབ་མས། ཁྱོད་རའི་གི་ཁྱོད་རའི་གི་དབང་ཐང་རླུང་རྟ་ཆུང་ཀུ་ཅིག་ཡང་འབག་སྟེ་གིས་སྦེ་དཔོན་གེ་སར་རྒྱལཔོ་འདི་བྱང་ལུ་བྱོན་ནི་འདི་གིས་གཅིག། དེ་ལས་འདི་ཁྲོ་ཐུང་གི་ཨ་ནི་བྱ་བྱེད་མ་ཁྲོ་ཐུང་གི་གཡོ་སྒྱུ་ཀོ་སྒྱུ་ཨ་ནི་ཕྱི་ནང་མ་ཤེས་པར་ཨ་ནི་འབད་ནི་འདི་གིས་གཉིས། དེ་ལས་ཧུ་ཅི་ཧོར་ཆ་ཁྱབ་ཨརཝ་རྐུ་ནི་ལུ་མཁས་དྲགས་ཡོད་ནི། ཨ་ནི་གསུམ་འདི་ལུ་བརྟེན་ཏེ་གིས་སྦེ་དེ་ལས་ཤེས་ལྕམ་འདི་ཐེངས་མ་གཅིག་ནཱ་ཐོབ་མ་ཐོབ་ཅིག་ལུ་ད་ཨ་ནི་ཐོབ་སྟེ་གིས་སྦེ་ཁྱེད་ཧོར་གྱི་རྒྱལཔོ་ལས་ར་འགོ་བཙུགས་གནམ་མེད་ས་མེད་དགའ་ཚོར་སྦེ་སྡོདཔ་ཨིན་པས། ཨ་ནི་འདི་ལུ་རང་གི་དགའ་ཡི་གི་ཚུལ་འདི་རང་གིས་བཟུང་པ་ཅིན་ཏེ་མི་དགའ་ག་ཟེར། ད་དཔོན་གེ་སར་རྒྱལཔོ་འདི་བྱང་ལས་ལོག་བྱོན་ནི་གི་དུས་ཚོད་འདི་རན་ར་རན་དོ་སྨ་རེ་ཟེར། ད་དཔོན་གེ་སར་རྒྱལཔོ་འདི་བྱང་ལས་བྱོན་ནི་ཨིན་མས་ཟེར། ད་ང་འབད་བ་ཅིན་མོ་མ་བཏབ་ལས་དོན་མཐོང་མས་ཟེར་སླབ་མས། མོ་མ་བཏབ་ལས་དོན་མཐོང་ཅི། དཔོན་གེ་སར་རྒྱལཔོ་འདི་བྱང་ལས་ལོག་བྱོན་ཏེ་གིས་སྦེ་ཁྱེད་ཧོར་གྱི་རྒྱལ་ཁབ་འདི་ཐལ་བ་ཅིག་བརླག་ར་བརླག་འོང་སྨ་རེ་ཟེར་སླབ་མས་ལགས། ཁྱེད་ཧོར་གྱི་རྒྱལཔོ་དང་བློན་པོ་བ་དུར་ཤན་པ་ཧང་ཇོ་ལུ་མི་འདི་ཚུ་ཧ་ལ་ཅིག་ཕང་ར་ཕང་འོང་ཟེར། ད་གླིང་དཀར་སྟོད་ལུ་ཏེ་དགའ་བའི་ཉིམ་ཤར་སྐྱིད་པའི་བྲོ་འཁྲབ་ཨ་ནི་སྦེ་དགའ་སྐྱིད་ལྡནམ་ཨིནམ་འདི་ང་གིས་ལོགས་སུ་སྦེ་ལོ་རྒྱུས་སླབ་བསྟོད་པ་རྐྱབ་སྟེ་གིས་སྦེ་འབད་དགོཔ་ཅིག་མིན་འདུག་ཟེར་སླབ་མས། གླིང་དཀར་སྟོད་ཟེར་མི་འདི་ལྷ་ཡི་ཞིང་ཁམས་བཟུམ་ཅིག་ཨིནམ། དགའ་སྤྲོ་སྤྲོ་ཨ་ནི་སྦེ་ཡོདཔ་ཨིནམ་འདི་སྨད་པ་རྐྱབ་རུང་དེ་ལས་རྐྱབ་མི་ཚུགས། བསྟོད་པ་རྐྱབ་རུང་རྐྱབ་དགོཔ་མིན་འདུག། ཁོ་ར་རང་བཞིན་ར་རོགས་ཨ་ནི་སྦེ་འདུག། དེ་འབད་ནི་འདི་གིས་ད་ང་ཡང་གླིང་དཀར་སྟོད་ཀྱི་ཁ་ཐུག་ལས་དེ་ལས་འདི་ག་ནི་སླབ་ཤོད་ད་ནི་ཁུ་སིམ་སིམ་སྦེ་སྡོད་ད་ནི་ཨིན་ཟེར། ཧོར་དང་གླིང་ཟེར་མི་འདི་མ་འཆམ་པར་དམག་ཨ་ནི་སྦེ་རྐྱབ་སྟེ་ཨིན་ལོ། ཨ་ནི་སྦེ་ལོ་ཨིན་ཟེར་མི་འདི་ཚུ་ཏེ་ག་གིས་ཤེས་ས་མཐོང་ས་ཨིན་པས་ཟེར། ཨ་ནི་སྦེ་འབད་ཞིནམ་ཁོ་ཉན་མ་ར་མི་ཚུགས་གི་སྦེ་ཏེ་འཐམ་ཕར་ཚུར་ཚུར་ཚུར་ཁྱེད་ཀྱི་སྦུག་ལས་ཡར་མཆོང་མར་མཆོང་ཡར་རྒྱུག་མར་རྒྱུག་སྦེ་ད་ཨ་ནི་སྦེ་སྡོདཔ་ད་ལུ་དེ་ནང་སྤྱིར་བཏང་གི་ནང་སེམས་ཁོག་ལས་ཙིགཔ་ཟ་ས་ཅི་རུང་ར་ཏེ་མི་ཆུང་ཁ་བདེ་འདི་ལུ་ཧོར་ཕྲུག་ག་མ་ཟེར་དགོ་འདི་ལུ་ག་ནི་མ་སླབ་ཟེར་མས། ཨའོ་ཁོ་ཡང་ཏེ་ཧོར་གྱི་རྒྱལ་ཁམས་ནང་སྡོད་རུང་ཁོ་རའི་གི་སྐྱེ་ས་སྦོམ་ས་འདི་ཁོ་རའི་གི་རིགས་འདི་གླིང་ལས་འབད་ནི་འདི་གིས་ཁོ་རའི་གི་ཏེ་ཁྱི་ཟ་ས་ལས་ལྷགཔ་ཟེར་སླབ་དོ་བཟུམ་སྦེ་ཏེ་ཁོ་རའི་གི་གླིང་གི་རིགས་རྒྱུད་འདི་དང་དེ་ལས་གླིང་གི་རྒྱལ་ཁབ་ཀྱི་ཞེན་མི་གི་མི་རིགས་ཀྱི་ཞེན་ལུ་བལྟ་ཞིནམ་ལས་ཁོ་ཨ་ནེམ་ཅིག་སླབ་ཨིན་པས་ཟེར་མནོ་བསམ་བཏང་སྦེ་དེ་གི་གཞན་མི་འདི་ཚུ་གིས་ཚིག་དེ་ཅིག་ག་ནི་མ་སླབ་ཟེར་མས། ཨིན་རུང་ར་ཏེ་བ་དུར་མཆོང་ལ་སྨུག་པོ་འདི་གནམ་མེད་ས་མེད་ཙིགཔ་ཟ་སྟེ་གི་སྦེ་ཧེང་སྐལ་ར་ཨ་ནི་མི་ཆུང་ཁ་བདེ་བཏང་སྟེ་གི་སྦེ་དེ་ལས་ཨ་ནི་སྦེ་ཙིགཔ་ཟ་སྟེ་གི་སྦེ་མི་ཆུང་འགྱིམ་སྟེ་གི་སྦེ་གདོང་འགྱིམ་ལོང་སྟེ་གི་སྦེ་དེ་ལས་ཏེ་རྫོབ་བཏང་ད་ནི་ཟེར། ཁོ་བསྒྲལ་བཏང་ད་ནི་ཟེར། ཨ་ནི་སྦེ་རྒྱུག་རྒྱུགཔ་ད་ལུ་ དེ་ལས་ཏེ་ཐང་ཅིག་གཡུ་འབྲུག་གིས་དེ་ལས་ཏེ་དེའི་འཕྲོ་ལས་ར་ཡ་བཏུབ་པས་བཏུབ་པས་ཟེར། དགའ་མ་གཟིགས་དགོ་ཟེར། ཁྱོད་ཀྱིས་སླབ་མི་འདི་བདེན་ར་བདེན། བདེན་ས་ཅི་རུང་ར་བདེན་པའི་གི་གཏམ་འབད་རུང་སླབ་ནི་འདི་མཚམས་ཚོད་ཅིག་སྦེ་འབད་དགོ་སྨ་རེ་ཟེར། ཁྱོད་ར་ཁུ་སིམ་སི་སྦེ་མི་སྡོད་ག་ཟེར། ཏེ་ཁོ་ཐང་ཅིག་གཡུ་འབྲུག་འདི་གླིང་གི་དམག་མི་ཧོར་གྱི་དམག་དཔོན་སྦོམ་ཤོས་འབད་ནི་འདི་གིས་ཏེ་ཁོ་གིས་ཨ་ནི་སྦེ་སླབ་ཅི་ཟེར་མས་ལགས་སྨོ། ཚོར་ད་སྦེ་ཧོར་ཕྲུག་དགའ་མ་གཟིགས་དགོ་འདི་ལུ་ད་འབད་ས་ཚུ་ཡི་གི་ལཱ་འདི་ལོག་ཅི་ར་སླབ་སྟེ་གི་སྦེ་ཁུངས་ཅིག་མི་འོང་མེན་ན་ཟེར། ད་དེ་ལུ་ལོག་ཅི་ར་རྒྱུན་ཤེས་བདའ་སྟེ་གི་སྦེ་ཁུངས་མེད། དེ་འོ་འདི་ཁྱོད་ར་ཁུ་སིམ་སི་སྦེ་ཁྱོད་རའི་ས་གོ་ནང་ལུ་སྡོད་པ་ཅིན་ཏེ་མི་དྲག་ག་ཟེར། ད་ཨ་ནི་སྦེ་སླབ་འབད་ཞིནམ་དེ་ལས་ཏེ་ཁོང་གཉིས་ཀྱི་བར་ན་གོ་ལུ་ཨ་ནི་ཚ་སུ་ཅིག་སྦེ་ཏེ་བཞག་ད་ཡི་ཟེར་མས། ཨིན་རུང་ཏེ་དེ་ཚེ་གནམ་མེད་ས་མེད་ཏེ་གླིང་གི་ལྷ་གི་ཆོ་འཕྲུལ་བཟུམ་ཅིག་སྦེ་འབད་ཞིནམ་གནམ་མེད་ས་མེད་སེརཝ་ཟེར་མི་འདི་སེརཝ་སེརཝ་ཅིག་རྐྱབ། ནམ་མཁའ་ལས་མར་ཡང་དེ་ལས་ད་ཐོག་ཟེར་སླབ་རུང་ཏེ་ཡར་ལས་མར་གྱི་ནམ་མཁའ་ལས་ཨ་ནི་གནམ་ལྕགས་ཟེར་བུད་ནི་འདུག་མེན་ན། ཨ་ནི་འདི་ཚུ་ཁྲེ་ཁྲེ་ར་བུད་ནམ་མཁའ་ལས་མར་ལུ་མར་གེམ་གེམ་བཏང་། དེ་ལས་ཏེ་གནམ་མེད་ས་མེད་སེརཝ་མར་ད་ད་མ་འདྲཝ་སྦེ་ད་ཨ་ནི་སྦེ་རྐྱབ་སྟེ་འདི་གིས་འབད་ནི་འདི་གིས་ཏེ་སྡོད་ཅི་ཟེར་མས། ཏེ་ཧོར་གུར་དཀར་རྒྱལཔོ་འདི་གིས་ད་ཏེ་མི་ཆུང་ཁ་བདེ་ལུ་དེ་ལས་ཏེ་དེ་སྦེ་དགོངསམ་ཁྲེལ་ཏེ་གིས་སླབ་ཅི་ཟེར་མས། བཏུབ་པས་ཟེར། མི་ཆུང་ཧོར་ཕྲུག་གར་མ་གཟིགས་དགོ་ཁྱོད་ཟེར། ད་བཏུབ་པས། ཁྱོད་ཀྱི་ཁ་བཤད་འདི་དཔའ་གཏམ་འདི་ད་ཨ་ནེམ་ཅིག་གིས་ཏེ་བཏུབ་ར་བཏུབ་པས་སྨ་རེ་ཟེར། མེནམ་ཨིནམ་ཨིནམ་མེནམ་ལེ་ཤ་སླབ་སྟེ་གིས་སྦེ་དེ་ལས་ཏེ་སླབ་ཤོད་ད་ཟེར། ད་ཁྱོད་ལུ་སྨུག་པོ་གི་ཁ་ཐུག་ལས་འབད་ས་ཅི་རུང་ར་བཏུབ་པས། ད་ལེ་ཤ་སླབ་དགོཔ་མིན་འདུག། མཚམས་ཚོད་ཅིག་སྦེ་བཞག་ཤིག་ཟེར། ད་དེ་འོ་འདི་ད་ངོ་མ་འདི་ར་ཨ་ནི་མི་འདི་གི་མགུ་ཏོ་འདི་རྒྱ་ཚ་གི་མགུ་ཏོ་འདི་ད་ས་གི་འོག་ལུ་མནན་པ་ཅིན་ཏེ་དེ་ར་དྲག་ནི་ཨིན་པས་ཟེར། ད་དེ་འབད་ནི་འདི་གིས་ད་ད་རིས་ཨ་ནི་མགུ་ཏོ་འདི་མནན་ནི་གི་དོན་དག་ལུ་ད་ལྕགས་ཚ་གར་མི་ཁེར་སྐྱེས་ཟེར་མི་འདི་ཏེ་ཨ་ནི་སེང་ལྕམ་གྱི་དམིགས་བསལ་གྱི་སྐུ་སྲུང་འདི་ཨིན་པས། ཨ་ནི་ཁྱོད་སྡོད་ཤིག་ཟེར། ཁྱོད་ནཱ་སེང་ལྕམ་གྱི་སྐུ་སྲུང་སྦེ་ར་སྡོད། ཁྱོད་ཀྱི་ཚབ་མ་སྦེ་ཏེ་ཐག་ཉེ་དུ་སོང་ཟེར། ད་ད་རིས་ཕི་ནང་ལུ་མགུ་ཏོ་འདི་མནན་ནི་གི་དོན་དག་ལུ་ཤན་པ་དྲག་དྲགམ་གཉིས་མ་འགྱོ་བཟུམ་ཅིག་འབད་བ་ཅིན་ད་རིས་ནམ་མཁའ་ལས་མར་ལུ་དེ་ལས་ཏེ་སེརཝ་ཆད་ནི་མེད་པར་ལུ་ཆརཔ་ཆད་ནི་མེད་པར་ལུ་དེ་ལས་དེ་དང་བསྟུན་སྦེ་དེ་ལས་ཏེ་ནམ་མཁའ་ལས་མར་ལུ་ཐོག་ཟེར་ཏེ་གནམ་ལྕགས་ཨ་ནི་འདི་ཚུ་ཁྲེ་ཁྲེ་ར་བུད། འབྲུག་འདི་ཚུ་གནམ་མེད་ས་མེད་འདྲོག་སི་སི་སྦེ་སྡོད་དེ་གིས་སྦེ་ད་རིས་ཉེན་ཁ་ཅིག་འདུག་ར་འདུག་ཟེར། ད་ཨ་ནི་འདི་ལྟས་ངན་པ་ཅིག་ཨིན་རུང་ད་ཨ་ནི་འདི་ད་རིས་མནན་ར་མནན་དགོ་པས་ཟེར། ད་ཁྱེད་གཉིས་སོང་སྨ་རེ་ཟེར། ཏེ་འབད་ཞིནམ་ད་དེ་ལས་ཏེ་ཐག་ཉེ་དང་བར་དུ་ཁྱོད་ལ་སྨུག་པོ་གཉིསཔོ་འདི་དེ་ལས་ཨ་ནི་སྦེ་ཏེ་རྒྱ་ཚ་ཞལ་དཀར་གྱི་དབུ་འདི་ས་གི་འོག་ལུ་མནན་ནི་གི་དོན་དག་ལུ་སོང་ཡི་ཟེར། ད་ཨ་ནི་བར་དུ་ཁྱོད་ལ་སྨུག་པོ་འདི་ཏེ་ད་ཁོ་གི་དབང་ཐང་འདི་ཏེ་རྫོགས་པས་ཟེར་མས། ད་ཨ་ནི་གི་དུས་ཚོད་ཀྱི་ཉིནམ་འདི་ལུ་ཁོ་བཏུལ་ནི་གི་དུས་ཚོད་རན་མས་ཟེར་མས། ཏེ་ཧོར་གྱི་ཤན་པ་དྲག་དྲགམ་ཅིག་ཨིན་པས། གནམ་མེད་ས་མེད་དབང་ཐང་རླུང་རྟ་མཐོ་དྲགས་མས་ཟེར་སླབ་སོ་པ་གི་གནམ་མེད་ས་མེད་རྩལ་དང་ནུས་པ་གླིང་ལུ་ཏེ་བརྡབ་ཤ་བཟོ་མི་ཅིག་ར་ཁོ་འབད་དེ་འབད་དེ་སྨོ་ཤིག་ལགས། ད་གུ་ལས་མར་ཐོནམ་ད་བར་དུ་ཁྱོད་ལ་སྨུག་པོ་འདི། ད་དེ་ལས་ཏེ་ཁོང་ར་གཉིས་ཁ་ལུ་དེ་ལས་ཏེ་ཆ་རོགས་སྦེ་དེ་ལས་མི་བདུན་ད་ཨ་ནི་འབད་མི་ཅིག་ཏེ་འཁྱིད་ཅི་ཟེར་ཨིན་པས་ལགས། ད་ནཱ་ལས་ཕར་སྦེ་རིམ་པ་བཞིན་དུ་འགྱོཝ་ད་ལུ་ད་ཨ་ནི་རི་ཅིག་ཡོད་ཟེར་མས་པ། ད་ཨ་ནི་ཅོ་ལྷའི་ཚེ་ཚེར་ཟེར་ད་ཨ་ནི་གི་ལྷ་ཅིག་གི་ཁོང་རའི་གི་གླིང་གི་ཧོར་གྱི་དེ་ལས་ཏེ་བདུད་ཀྱི་རིགས་ཀྱི་ལྷ་ཅིག་གི་དེ་ལས་ཏེ་གནས་ཁང་ཨིན་ཟེར་ཨིན་པས། ཨ་ནི་གི་སྦོ་ལོགས་ཁར་ལྷོད་པའི་སྒང་ལས་དེ་ལས་ཏེ་ལྷ་དང་བདུད་ཀྱི་ཆོ་འཕྲུལ་བཟུམ་སྦེ་ལྷ་དང་བདུད་འཐབ་པའི་གི་ཆོ་འཕྲུལ་བཟུམ་སྦེ་འབདཝ་ད་ལུ་ཁོང་ཨ་ཕི་ཏེ་ཅིག་གི་ས་གོ་ནང་ལྷོདཔ་ད་ལུ་རྒྱ་ཚ་ཞལ་དཀར་གྱི་དབུ་འདི་འབག་སྦེ་ཨ་ཕ་ཏེ་ཅིག་གི་ས་གོ་ནང་ལྷོདཔ་ད་འབད་བ་ཅིན་ནམ་མཁའ་ལས་མར་ལུ་དེ་ལས་ཏེ་ཐོག་ད་ཨ་ནི་གནམ་ལྕགས་བཟུམ་དེ་ལས་ཏེ་བོང་ཁྲི་བཟུམ་ཅིག་ཨ་ནི་བཟུམ་ཅིག་ཏེ་ཕོག་སྟེ་གི་སྦེ་འབད་ཞིནམ་ཕོག་སྟེ་གི་སྦེ་འབད་ཞིནམ་གུར་དཀར་རྒྱལཔོ་འདི་ཁ་ལུ་ཐེངས་མ་ཅིག་རེག་ཅི་ཟེར་ཨིན་པས། རེག་ས་ས་ཅི་རུང་ར་དེ་ལས་ཏེ་ཁོ་གི་དབང་ཐང་རླུང་རྟ་མ་རྫོགས་ནི་འདི་གིས་ཐེངས་མ་ཅིག་འདི་ནང་ལུ་དྲན་མེད་ར་བརྡབ་བཏང་གུར་དཀར་རྒྱལཔོ་འདི་ཤི་ས་ས་ཅིག་ཁར་ར་སྐྱེས་ཡི་ཟེར་མས། ཨིན་རུང་ར་ཤི་ནི་འདི་མ་ཤི་ཟེར་མས་ལོ། འགྲོས་ཀྱིས་བཏང་ལོངམ་ད་ལུ་ཏེ་ཁོ་གི་སྲོག་གི་ཁུ་བ་ཅིག་ད་ཨ་ནི་ནང་ལུ་བཅད་བཏང་ད་ལོ་ཟེར་ཨིན་པས་ལགས། ད་དེ་ལས་ཏེ་ཁོང་ཆ་ཁྱབ་ནཱ་ལས་ཕར་སྦེ་རིམ་པ་བཞིན་དུ་འགྱོ་སྦེ་ད་ཨ་ནི་རི་ཅིག་གི་རྫ་རོང་ཅིག་ནང་ཨིན་དོ་མས། ཏེ་འདྲོག་སི་སི་ཅིག་ཨ་ནི་གི་ཏེ་ང་བཅས་འབད་བ་ཅིན་ས་གྲུ་གསུམ་ཟེར་གནམ་གྲུ་གསུམ་ཟེར་ཨ་ནི་བཟུམ་གྱི་ཏེ་གནམ་མེད་ས་མེད་རི་དང་ས་ག་དོ་དྲགས་འཚུབ་ས་ཨ་ནེམ་ཅིག་གི་ནང་ན་ལུ་ཏེ་མགུ་ཏོ་འདི་དེ་ལས་ཏེ་ས་གི་འོག་ལུ་རྡིབ་ནི་སྦེ་འབདཝ་ད་ལུ་ ཏེ་དེ་ནང་ལུ་དོང་སྦོམ་ཅིག་བརྐོ་བཅུག་ཡི་ཟེར་ཨིན་མས་ལགས། ད་ཨ་ནི་ནང་ལུ་ཏེ་ཕྱག་ཞུ་མི་འདི་ཚུ་ལུ་དོང་སྦོམ་ཅིག་བརྐོ་ཞིནམ་ལས་མར་ཏིང་འདི་སྦེ་ལྟག་ལས་མར་ས་དང་རྡོ་འདི་ཚུ་མ་བཏུབ་བཏུབ་སྦེ་ཨེབ་མ་བཞགཔ་བཟུམ་ཅིག་འབད་བ་ཅིན་ད་གླིང་འདི་ཚུ་གིས་ཏེ་བཏོན་འབག་ནི་གི་ཉེན་ཁ་ཡོད། གཟབ་གཟབ་འབད་དགོ་ཟེར་ཏེ་ཨ་ནི་སྦེ་ཏེ་ཁོང་གིས་ཐང་རྙེད་ཀྱིས་བཀའ་གནང་མི་ཤུལ་ད་འབདཝ་ད་ལུ་ཁྱུང་ལྷ་སྨུག་པོ་འདི་གིས་ཨིན་ཨིན། ད་ལྟོ་ཐང་རྙེད་ཀྱིས་སླབ་མི་འདི་བདེན་ནི་མས་སྨ་རེ་ཟེར། ད་ང་བཅས་ཀྱིས་དོང་བརྐོ་གེ་ཟེར། ཁྱོད་ར་རྡོ་སྤུངས་ཤིག་ཟེར། རྡོ་དང་ས་གྲ་སྒྲིག་རྐྱབ་ཤིག་ཟེར། ཨ་ནི་མར་མནེམ་ནི་གི། ད་ཨ་ནི་འབདཝ་ད་ལུ་མི་ཆུང་ཁ་བདེ་འདི་གིས་དེ་ལས་ཏེ་སྡོད་མ་བཏུབ་ཟེར་ཨིན་མས་ལགས། མི་ཆུང་ཁ་བདེ་འདི་གིས་ཕར་སོང་སྦེ་ད་ཨ་ནི་འབདཝ་ད་ལུ་ཏེ་ཁོ་གིས་ལྟ་སྟེ་ར་སྡོདཔ་ཨིན་མས་ཟེར་སླབ་མས། ད་ཨ་ནི་སྦེ་ལྟ་སྟེ་ར་སྡོདཔ་མ་ཚད་དེ་ལས་མི་ཆུང་འདི་གིས་དོ་རུང་བཀོད་རྒྱ་བཏང་སྟེ་གི་སྦེ་རྒྱ་ཚ་ཞལ་དཀར་གྱི་དབུ་འདི་ལུ་གུས་ཞབས་ཀྱི་ཐོག་ལས་སྦེ་དེ་སྦེ་མེན་ཟེར། མནན་ཐངས་འདི་ཨ་ནི་སྦེ་མནན་དགོ་ལོ། ག་ཅི་ལོ་ཟེར། ཁྱེད་ཆ་ཁྱབ་ཀྱིས་བཟུམ་སྦེ་མེན། ཨ་ནི་སྦེ་འབད་དགོ་ལོ་ཟེར། ད་ཨ་ནི་བཟུམ་གྱི་ཏེ་ཕན་པའི་གི་བློ་ཅིག་སླབ་སླབ། རྒྱ་ཚ་ཞལ་དཀར་ལུ་གུས་ཞབས་ཡོད་པའི་གི་བློ་ཨ་ནི་བཟུམ་སླབ་ད་ལུ་དེ་ལས་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་མནོ་བསམ་བཏང་ཡི་ཟེར་མས། ཝའི་མི་ཆུང་ཁ་བདེ་འདི་མ་པ་ཁོ་གཟུགས་འདི་འབད་ཚེ་ཆུང་ཀུ་སྦེ་སྡོད་པའི་ཁོ་ནང་ན་གི་སྙིང་སྟོབས་འདི་ཁོ་ཆུང་ཀུ་འདི་མེན་མེན་ཨིན་ར་མེན་མས་ཟེར། ཁོ་གཟུགས་ཆུང་ར་ཆུང་ར་གཟུགས་འདི་ར་ཨིན་མས། ནང་ན་སྙིང་སྟོབས་འདི་དང་སྙིང་རུས་འདི་ཁོ་ཆུང་ཀུ་ཅིག་མེན་མས་སྨ་རེ། ཁོ་ལཱ་ཁག་སུབ་ཅིག་མེན་མས་ཟེར། དེ་ར་མ་ཚད་ད་ལྟོ་ཚུན་ཚོད་ནང་འཁོད་ལུ་ང་གིས་བརྟག་ཞིབ་དཔྱད་བལྟ་དོ་རུང་ཁོ་ཡང་སྟབས་ལེགས་སྟེས་དབང་ཅིག་གིས་སྦེ་སྟབས་ར་མ་བདེ་བར་ཏེ་ཧོར་ལུ་ཨ་ནི་སྦེ་འོང་། དེ་ལས་དེ་ར་མ་ཚད་ཏེ་ཧོར་ལུ་སྡོད་པའི་སྒང་ལས་ཏེ་ཧོར་གྱི་ཏེ་ལཱ་འདི་འབད་དགོ་མ་གཏོགས་ཅིག་ལུ་སྤྱིར་བཏང་གི་སེམས་ཀྱི་གཏིང་ལུ་ར་འདི་གླིང་ལུ་ཁོ་མ་དགའཝ་ཅིག་ག་ནི་ཡང་མིན་འདུག། གླིང་ལུ་དེ་ལས་ཏེ་དད་པ་ལོག། གེ་སར་རྒྱལཔོ་ལུ་དད་པ་ལོག། གླིང་གི་རྒྱལ་ཁབ་འདི་ནང་ལུ་ཁོ་ངོ་ལོག་རྐྱབ་སྟེ་གི་སྦེ་ཨ་ནི་སྦེ་འདི་འབདཝ་ཅིག་འདི་རྩ་དང་སྤུ་ལས་ར་མེན་པས་ཟེར། གེ་སར་རྒྱལཔོ་འདི་གིས་ཏེ་ནན་ཏན་སྦེ་དེ་ལས་ཏེ་མི་ཆུང་ཁ་བདེ་འདི་གི་དེ་ལས་ཏེ་བསམ་པ་དང་སེམས་བསྐྱེད་ད་ཨ་ནི་འདི་ཚུ་མཁྱེན་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཐུགས་བཞེད་ཅིག་གནང་ཡི་ཟེར་མས། ད་ཨ་ནི་བ་དུར་ཁྱུང་ལྷ་སྨུག་པོ་འདི་དང་སྟོབས་ཆེན་གླང་པོ་ཁྲ་བ་གཉིས་འདི་ཨིན་ཅི་མིན་ཅི་ར་བསྒྲལ་ར་བསྒྲལ་དགོ་པས་ཟེར། བསྒྲལཝ་ད་ལུ་ཁོང་གཉིས་ཐེངས་མ་གཅིག་པོ་སྲོག་དང་ཕྲལ་ཏེ་གི་སྦེ་མེན་པར་ཁོང་གཉིས་ལུ་ང་བཅས་བཟུམ་ཅིག་འབད་བ་ཅིན་ད་དྲན་གསོ་རྐྱབ་སྟེ་གི་སྦེ་ད་ལྗོན་ཤིང་འདི་ཚུ་དང་གཉན་ཚེམ་འདི་ཚུ་འབད་ཞིནམ་ལས་ཨ་ནེམ་ཅིག་གྲོགས་ཅིག་འབད་ཞིནམ་ལས་མ་འབད་བ་ཅིན་ཁོང་གཉིས་ཀྱི་ལས་ཀྱི་སྒྲིབ་པ་འདི་ཚབས་ཆེ་ར་ཆེ་ཟེར། ཁོང་གཉིས་ཀྱི་སེམས་ཀྱི་གཏིང་ལས་ར་སངས་རྒྱས་ཀྱི་བསྟན་པ་འདི་ལུ་དད་པ་མིན་འདུག་ཟེར། སེམས་ཀྱི་གཏིང་ལས་ར་སངས་རྒྱས་ཀྱི་བསྟན་པ་འདི་ལུ་དད་པ་མེད་པ་མ་ཚད་སངས་རྒྱས་ཀྱི་བསྟན་པ་འཛིན་པའི་གི་སྐྱེས་བུ་འདི་ཚུ་ལུ་ཁོང་གིས་ཁ་ཙམ་ཚིག་ཙམ་སྦེ་མེན་པར་སེམས་ཀྱི་གཏིང་ལས་ར་དད་པ་མེད་པར་སངས་རྒྱས་ཀྱི་བསྟན་པ་འདི་ལུ་ག་དེམ་ཅིག་གནོདཔ་བཀལ་གནོདཔ་སུབ་སུབ་གནོདཔ་ཆུང་ཀུ་ཅིག་ར་ཨིན་རུང་བཀལ་ནི་གི་རྩིས་རྐྱབ་ཨིན་པས། ཨ་ནི་འབད་ནི་འདི་གིས་ཁོང་གཉིས་ད་ལྟོ་ཚུན་ཚོད་ནང་འཁོད་ལུ་སྡིག་པ་གནམ་མེད་ས་མེད་ཚབས་ཆེན་སྦེ་བསགས་འདུག། ནཱ་ལས་ཕར་ད་ཏེ་ཁོང་གཉིས་ཀྱིས་ད་ཨ་ནི་སྦེ་འབད་ནི་ཨིན་པས་ཟེར། ལྷག་པར་དུ་མི་ཚེ་འདི་ནང་ལུ་ཁོང་ར་གཉིས་ཀྱི་ལུས་རྟེན་འདི་གི་ཐོག་ལུ་ད་ཨ་ནི་བཟུམ་གྱི་གྲོགས་ཅིག་སྦེ་དེ་ལས་ཏེ་ཁྲིམས་ཅིག་དང་དེ་ལས་ཏེ་མ་འབད་བ་ཅིན་ལུས་རྟེན་འདི་གི་ཐོག་ལུ་དེ་ལས་ཏེ་རྣོ་རྣོ་གི་སྡུག་བསྔལ་ཅིག་མྱོང་མ་བཅུགཔ་ཅིག་བཟུམ་ཅིག་འབད་བ་ཅིན་ད་ཁོང་གཉིས་ཀྱི་ལས་ཀྱི་སྒྲིབ་པ་འདི་ཚབས་ཆེ་ར་ཆེ་ནི་འདི་གིས་མི་ཚེ་འདི་ནང་ཨོ་ཏོ་ཏོ་ཅིག་མེན་མ་འབད་ས་ཤིཝ་ཅིན་དམྱལ་བ་ལུ་སྐྱེས་ཏེ་གི་སྦེ་དམྱལ་བ་ལུ་རྩ་ལས་ར་ཐར་ར་མི་ཐར་ནི་ཨིན་པས་ཟེར། ལྷག་པར་དུ་གླིང་ལུ་སེམས་ཀྱི་གཏིང་ལས་ར་མ་དགའ་མི་མི་ཅིག་ཨིན་པས། ཁོང་གཉིས་ག་དགའ་སྦེ་བཀོ་བཞག་ད་པ་ཅིན་ད་བདུད་དང་བདུད་མ་འདྲ་བའི་གི་ཨ་ནི་བདུད་ཅིག་ཨིན་པས་ཟེར། ད་ཁོང་གཉིས་འདི་བསྒྲལ་ར་བསྒྲལ་དགོ་པས། བསྒྲལ་བསྒྲལ་ཐངས་འདི་གྲོགས་འབད་དེ་ར་བསྒྲལ་ནི་ཨིན་ཟེར་ཏེ་ཨ་ནི་སྦེ་ཐུགས་བཞེད་གནང་མི་ཤུལ་དེ་ཚེ་སྐབས་སུ་བབ་པ་འདི་དེ་ལས་ཏེ་ཁྱུང་ལྷ་སྨུག་པོ་འདི་འབད་ནི་འདི་གིས་ད་ཏེ་ཐང་རྙེད་འདི་གིས་དེ་སྦེ་སླབ་ཅི་ཟེར་མས། ཡ་ཁྱོད་ར་ཡ་དེ་འདི་བཏུབ་པས་ཟེར། ད་ལྟོ་ཁྱུང་ལྷ་སྨུག་པོ་གིས་སླབ་དོ་བཟུམ་སྦེ་ཁྱོད་ར་དཔོན་ཆ་ཁྱབ་ཀྱིས་དོང་བརྐོ་ཤིག་ཟེར། དོང་བརྐོ་ཤིག་ཟེར་ནི་འདི་ཏེ་དོང་གི་ཁ་ལས་མར་ཨེབ་ནི་གི་རྡོ་དང་དེ་ལས་ཏེ་ས་ཨ་ནི་འདི་ཚུ་འདི་ཏེ་དཀའ་ལས་མེད། འདི་ང་ཡུད་ཐེངས་ཅིག་ནང་ར་བཏང་འོང་ཟེར། ད་ཨ་ནི་སྦེ་ཏེ་གེ་སར་རྒྱལ་པོའི་སྤྲུལ་པ་ཐང་རྙེད་འདི་གིས་ད་ཨ་ནི་སྦེ་ཞུཝ་ད་ལུ་ད་ཁོང་ར་ཆ་ཁྱབ་ཀྱིས་དེ་ལས་ཏེ་རིམ་པ་བཞིན་དུ་གི་སྦེ་དོང་འདི་ཚུ་ཏེ་བརྐོ་ཡི་ཟེར་ཨིན་མས་ལགས། ཏེ་དོང་འདི་ཚུ་རིམ་པ་བདུན་ཏེ་མི་ཚུ་བདུན་དེ་ཅིག་ཨ་ནི་སྦེ་མར་ད་བརྐོ་འོང་སྦེ་ད་ཨ་ནི་སྦེ་བརྐོ་ཚརཝ་ད་ལུ་ཏེ་དོང་བརྐོ་ཚར་མི་འདི་ཚུ་རེ་རེ་བཞིན་དུ་ད་འབདན་དོང་བརྐོ་ཚར་ཡི། མགུ་ཏོ་འདི་མར་མནེམ་ནི་ཟེར་དོང་གི་ཁ་ལུ་ད་ཨ་ནི་སྦེ་ཐོནམ་ད་དེ་ལས་ཏེ་ཐང་རྙེད་འདི་གིས་ཐེངས་མ་གཅིག་པོ་ར་ཁོང་མི་བདུན་འདི་ཏེ་ཐེངས་མ་གཅིག་པོ་ར་དེ་ནང་ལུ་དེ་ལས་ཏེ་བསྒྲལ་ཏེ་གི་སྦེ་བཏང་ད་ཡི་ཟེར་མས། བསྒྲལཝ་མ་ཚད་རྣམ་ཤེས་ཆོས་ཀྱི་ ཆོས་ཀྱི་དབྱིངས་ལུ་སྤར་ཏེ་གི་སྦེ་ཏེ་ཨ་ནི་སྦེ་བསྐྱལ་ཡི་ཟེར་མས། ད་ཨ་ནི་སྦེ་སྡོད་པའི་བར་ན་ཀོ་ལུ་བ་དུར་མཆོང་ལ་སྨུག་པོ་འདི་གིས་དེ་ལས་ཏེ་ཕར་ལས་ཚུར་བལྟ་སྟེ་གི་སྦེ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཐབ་ཐབ་མས་ཏེ། ད་ཨ་ནི་འདི་གིས་ཁོང་མདུན་འདི་འདྲེ་ད་ནི་འདི་གིས་ཏེ་ཁོ་ཕར་ལས་ཚུར་ལུ་མཆོངམ་ད་ལུ་ད་དེ་ལས་ཏེ་གེ་སར་རྒྱལཔོ་ཁོ་ར་གིས་དེ་ལས་དགྲ་ལྷ་ཝེར་མ་འདི་ཚུ་དེ་ལས་ཏེ་ཐུགས་ཀྱིས་སྦེ་བསྐུལ་བའི་སྒང་ལས་དེ་ལས་དགྲ་ལྷ་ཝེར་མ་གི་རྫུ་འཕྲུལ་དང་ནུས་པ་ལུ་བརྟེན་ཞིནམ་སྦེ་ཁོ་བདུད་ཀྱི་བུ་ངོ་མ་ཨིན་ཟེར་ཅི་རུང་ར་ཏེ་གླིང་གི་དགྲ་ལྷ་འདི་ཚུ་གི་རྒྱབ་སྐྱོར་གྱི་ཐོག་ལས་སྦེ་ཁོ་མ་ཤིཝ་ལས་དེ་ལས་ཏེ་ཚུར་སོང་མི་ཤུལ་ད་དེ་ལས་ཏེ་རྒྱ་ཚ་གི་དབུ་འདི་ཏེ་ཐག་པ་གིས་བསྡམས་ཏེ་ཡོད་པས་ཟེར་སླབ་མས། ད་ཨ་ནི་གི་ཐག་པ་གིས་བསྡམས་ཏེ་ཡོད་པའི་གི་དེ་ལས་ཏེ་ཐགཔ་ཡོད་དོ་འདྲ་བོ་ཨ་ནི་གིས་ཏེ་ཁོ་འགུལ་འགྱོ་མེད་པར་ཕར་ད་བསྡམས། མཆོང་ལ་སྨུག་པོ་འདི་ཡར་མགུ་ལས་མར་རྐང་པའི་རྟིང་པ་ཁ་ཚུན་ཚོད་ནང་འཁོད་ལུ་སྦེ་རྩ་སྦེ་བསྡམས་སྦེ་ཡོད་ཤུལ་ཏེ་དེ་ལས་ཏེ་བཀའ་ཅིག་དེ་སྦེ་མཛད་ཅི་ཟེར་ཨིན་པས། གེ་སར་རྒྱལཔོ་འདི་གིས་ཡ་བ་དུར་མཆོང་ལ་སྨུག་པོ་ཁྱོད་ནཱ་ཉན་ཤིག་ཟེར། ཁྱོད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་གླིང་གི་སེང་ཆེན་གེ་སར་ནོར་བུ་དགྲ་འདུལ་ཨིན་སྨ་རེ་ཟེར། ད་འབདན་ཁྱོད་ཀྱིས་ང་ངོ་ཤེས་ཅི་ག་ཟེར། ཁྱོད་ཀྱིས་ད་ལྟོ་ཚུན་ཚོད་ནང་འཁོད་ལུ་དཔའ་བོ་རྒྱ་ཚ་ཞལ་དཀར་འདི་བསད་ནི་འདི་རྒྱ་ཚ་ཞལ་དཀར་འདི་བཀྲོངས་ནི་འདི་གིས་ཁྱོད་ཡིད་མ་ཚིམ་མས། དོ་རུང་ཨ་ནི་ཚུན་ཚོད་ནང་འཁོད་ལུ་ཁྱོད་ཀྱིས་སྙིང་ཚིམ་སྦེ་མི་ཤི་ཤི་གི་མགུ་ཏོ་ཁ་ལུ་ཁྱོད་ཀྱིས་ཨ་ནི་ཚུན་ཚོད་ཚེ་ལས་ཀྱི་ལཱ་འབད་དེ་གིས་སྦེ་སེམས་ཀྱི་གཏིང་ལུ་ར་བཟོད་མ་ཚུགས་པའི་གི་ཏེ་ལཱ་ཨ་ནི་སྦེ་འབདཝ་ཨིན་པས་ཟེར། ད་ད་རིས་ལས་ཁྱོད་ཀྱིས་འདི་ཨ་ནེམ་ཅིག་སྦེ་འཛོལ་བས་སྨ་རེ་ཟེར་བའི་ཤུལ་ཁོ་དོང་བརྐོ་མི་འདི་ནང་ལུ་ཏེ་མགུ་འཇིགས་ལོག་སྟེ་གིས་སྦེ་དེ་ལས་ཏེ་མགུ་མར་དོང་ནང་བཙུགས་རྐངམ་ཡང་ནམ་མཁའ་སྟོན་སྦེ་འབད་བའི་ཤུལ་ད་དེ་ལས་ཏེ་དེ་གི་ཁ་ལས་མར་ལུ་དེ་ལས་ཏེ་ཁོ་རའི་གི་རྫུ་འཕྲུལ་དང་ནུས་པ་ད་ཨ་ནི་ལུ་བརྟེན་ཞིནམ་སྦེ་འབད་བའི་ཤུལ་རི་ཅིག་ཡར་ལས་མར་རུ་ཆདཔ་ཏེ་ཆད་པའི་ཤུལ་ཏེ་ཨ་ནི་གི་འོག་ལུ་ཏེ་རྡིབ་ད་ཡི་ཟེར་ཨིན་པས་ལགས། ད་ཨ་ནི་འོག་ལུ་རྡིབ་བཞག་སྦེ་ད་ཨ་ནི་འོག་ལུ་མནན་བཞག་པའི་གི་སྐབས་ལུ་ཏེ་བ་དུར་མཆོང་ལ་སྨུག་པོ་འདི་གེ་སར་རྒྱལཔོ་འདི་ལུ་འདི་ཏེ་ཁོ་ཡང་འདྲོག་ར་འདྲོགཔ་མས་པ། ཏེ་ཁོ་གི་དོང་གི་ནང་ན་ལས་ཏེ་དེ་སྦེ་སྐད་རྐྱབ་ཨིན་པས་ཟེར་མས། མ་ཤིཝ་ཅིག་ཁར་ལུ་གེ་སར་སེང་ཆེན་ནོར་བུ་རིན་པོ་ཆེ་ཟེར། ད་ལྟོ་ཚུན་ཚོད་ང་གིས་འབད་མི་འདི་ཏེ་འཛོལ་ར་འཛོལ་སོང་ལོ། ད་མཐོལ་ལོ་བཤགས་ཟེར། ང་མ་ཤི་མ་མཐོང་མ་སྦེ་ད་ཨ་ནི་སྦེ་ཡར་སོ་ཡི་ཟེར། ངེ་གི་ལཱ་འདི་འཛོལ་སོང་ལོ་ཟེར་མི་གི་བློ་འདི་ཏེ་དོང་གི་ནང་ན་ལས་གོ་མ་གོ་ས་སུ་ཅིག་སྦེ་ཕར་ལས་སླབ་དོ་བཟུམ་སྦེ་ད་ཨ་ནི་སྦེ་དེ་ལས་ཏེ་སླབ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་འདི་གིས་དེ་ལས་ཏེ་ཁོ་དོང་ནང་ཨེབ་བཞག་སྦེ་འབད་བའི་ཤུལ་ད་དཔའ་བོ་དེ་ལས་ཏེ་རྒྱ་ཚ་ཞལ་དཀར་གྱི་དབུ་འདི་ཏེ་དཔལ་བདེ་མཆོག་འཁོར་ལོ་སྡོམ་པ་ཨ་ནི་དཔལ་བདེ་མཆོག་གི་དཀྱིལ་འཁོར་འདི་ཏེ་ཞལ་ཕྱེ་བའི་ཤུལ་ད་ཨ་ནི་ནང་ལུ་ཏེ་སྦྱིན་སྲེག་འབད་ཡི་ཟེར་ཨིན་པས་ལགས། ང་བཅས་ནཱ་ལུ་དེ་ལས་ཏེ་མེ་བཏང་དོ་བཟུམ་སྦེ་མེ་གི་ཕུང་ང་བཅས་ནཱ་དུར་ཁྲོད་ཁར་བཟུམ་ཅིག་འབད་བ་ཅིན་གཙོ་བོ་འདི་ཏེ་རྒྱལ་བ་མི་འཁྲུགས་པ་བསམ་གྱིས་མི་ཁྱབ་པ་ད་ཨ་ནི་རྒྱལ་བ་མི་འཁྲུགས་པའི་གི་དཀྱིལ་འཁོར་ཞལ་ཕྱེ་སྟེ་གིས་སྦེ་ད་ཨ་ནི་མི་འཁྲུགས་པའི་དཀྱིལ་འཁོར་ནང་ལུ་སྦེ་སྦྱིན་སྲེག་ཕུལ་ཡི། ཏེ་ང་བཅས་ཀྱིས་མེ་གི་རོ་འདི་ད་ཨ་ནི་སྦེ་འབདཝ་ཨིན། ཏེ་བདེ་མཆོག་གི་ནང་ལས་འབད་ནི་ཡོད། ད་ཨ་ནི་གེ་སར་གྱི་ཏེ་རྒྱ་ཚ་ཞལ་དཀར་གྱི་དབུ་འདི་ཏེ་བདེ་མཆོག་གི་དཀྱིལ་འཁོར་ཞལ་ཕྱེ་སྟེ་གིས་སྦེ་ད་ཨ་ནི་ལུ་ཏེ་སྦྱིན་སྲེག་གི་ཐོག་ལས་སྦེ་ཏེ་མེ་ལུ་བསྲེགས་བཏང་ཡི་ཟེར་ཨིན་པས་ལགས། ད་དེ་ལས་ཏེ་སྨོན་ལམ་འདི་ཚུ་མ་བཏུབ་བཏུབ་སྦེ་བཏབ་སྦེ་ལོ་མ་འོངས་པ་ནང་ལུ་བསྟན་པ་དང་སེམས་ཅན་གྱི་འགྲོ་དོན་འདི་ད་ཨ་ནི་སྐུ་ཚེ་ལུ་འགལ་རྐྱེན་བར་ཆད་མེད་པར་སྦེ་དེ་ལས་ཏེ་བསྟན་པ་དང་སེམས་ཅན་གྱི་འགྲོ་དོན་འདི་དེ་ལས་ཏེ་མཐར་ཕྱིན་ནི་གི་ད་ཨ་ནི་སྨོན་ལམ་འདི་ཚུ་བཏབ་སྦེ་ད་ཨ་ནི་སྦེ་འབད་ཚརཝ་ད་ལུ་ད་དེ་ལས་ཏེ་དོང་གི་ཏེ་ཁ་ལས་མར་སྦེ་འབད་བའི་ཤུལ་ད་དེ་ལས་ཏེ་བ་དུར་མཆོང་ལ་སྨུག་པོ་འདི་ལུ་དེ་ལས་ཏེ་གླུ་ཅིག་འདི་ཟིལ་གྱིས་གནོན་ནི་གི་ཐབས་རྟེན་འབྲེལ་ལུ་སྦེ་ད་ཨ་ནི་སྦེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ། སྐུ་གསུམ་དག་པའི་དབྱིངས་ནས་གཟིགས། འཁོར་བའི་རྒྱ་མཚོ་སྟོངས་པར་ཤོག། རྣམ་རྟོག་རྩ་བ་ཆོད་པར་ཤོག། ཉོན་མོངས་འཁོར་བའི་བཙོན་དོང་ནས། ཕྱོགས་ལ་འཁོར་བའི་གཏུན་དོང་ཁྱེར། ཤ་ཆེན་བསྟན་པ་ཐབས་ཀྱིས་བསྣུབས་ཟེར། ད་བཀའ་ལྷག་མི་ད་ང་བཅས་ར་ངན་པ་བདེན་པ་འདི་ཚུ་བདའཝ་ཨིན་པས། ད་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་གྱིས་སྦེ་འབད་བའི་ཤུལ་ད་དག་པའི་དབྱིངས་ནས་སྦེ་ཏེ་ད་རིས་ད་ཨ་ནི་ལས་མ་དག་པའི་གི་བདུད་བ་དུར་མཆོང་ལ་སྨུག་པོ་འདི་ལུ་ཐུགས་རྗེས་གཟིགས་ཟེར་སླབ་མས། ད་སྤྱིར་བཏང་གི་ཁམས་གསུམ་འཁོར་བའི་གི་རྒྱ་མཚོ་འདི་ཏེ་སྟོངས་པར་ཤོག་ཅིག་ཨིན་ཟེར། དེ་ནང་ཡོད་མི་གི་སེམས་ཅན་ཆ་ཁྱབ་ཀྱི་རྒྱུད་ལུ་ཡོད་པའི་གི་རྣམ་རྟོག་ངན་པ་ཨ་ནི་གི་རྩ་བ་འདི་ཏེ་ཆོད་པར་ཤོག་ཅིག་ཨིན་ཟེར། ད་དམིགས་བསལ་སྦེ་ཁྱོད་ད་རིས་བ་དུར་མཆོང་ལ་སྨུག་པོ་ཁྱོད་ཟེར་མི་ཁྱོད་ཉོན་མོངས་པའི་གི་འཁོར་བའི་གི་ཨ་ནི་གི་བཙོན་གྱི་དོང་འདི་ནང་ལས་བཙོན་དོང་འདི་ནང་ལས་བ་དུར་མཆོང་ལ་སྨུག་པོ་འཁོར་བའི་གཏུན་དོང་ཁྱོད་ཟེར་སླབ་མས། ཁྱོད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཁོ་ལུ་ཉེས་པ་དྲགཔ་ཨིན་པས། ད་ཁོ་བསྒྲལ་ནི་གི་དོན་དག་ལུ་ཁོ་ཉེས་པ་དྲགཔ་ཨིན་པས། ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཁྱོད་ སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་ཁྱོད་ཐབས་དང་གནས་སྐབས་འདྲ་མ་འདྲ་ཅིག་སྟོན་ཏེ་གི་སྦེ་དངོས་དང་བརྒྱུད་པའི་སྒོ་ནས་ཨ་ནི་སྦེ་སངས་རྒྱས་ཀྱི་བསྟན་པ་འདི་ཁྱོད་ཀྱིས་བསྣུབ་ནི་འདི་ར་ཨ་ནི་སྦེ་རྩིས་རྐྱབ་སྟེ་གི་སྦེ་ལཱ་འདི་ར་འབད་དེ་ཡོད་ཟེར་ཨིན་པས། དེ་ལས་དམིགས་བསལ་སྦེ་གུ་རུ་རིན་པོ་ཆེ་གི་ཆོས་ལུ་ཁྱོད་ཡིད་ཆེས་མེད་པར་དད་པ་མེད་པར་ལོག་ལྟ་སྐྱེས་ཏེ་གི་སྦེ་ད་ཨ་ནི་སྦེ་སྡོད་མི་མི་ཅིག་ཨིན་པས་ཟེར་མས་ཁྱོད། དེ་ལས་དོ་རུང་འདི་གི་ནང་དོན་ཉིད་ལས་ང་བཅས་གླིང་དཀར་སྟོད་གེ་སར་རྒྱལཔོ་ང་གིས་གཙོས་པའི་ང་བཅས་ཆ་ཁྱབ་ལུ་ཁྱོད་ཀྱིས་དགྲ་བྱམས་ཆེ་བའི་གི་བཟུང་བཟུངམ་མ་ཚད་ཁྱེད་དེ་ལས་འདི་གླིང་ལུ་འོང་གླིང་གི་རྟེན་གསུམ་སྐུ་རྟེན་གསུང་རྟེན་ཐུགས་རྟེན་ཨ་ནི་འདི་ཚུ་ག་ར་ཁྱེད་ཀྱིས་བཤིག། རྫོང་ནང་ཁར་ཁྱེད་ཀྱིས་བསྡད། ད་དེ་ལས་འདི་བསྡད་བཏུབ་བསྡད་ཤི་བཏུབ་ཤི། དེ་ལས་གཞན་མི་འདི་ཚུ་ཏེ་རྒྱུ་ནོར་ལོངས་སྤྱོད་འདི་ཚུ་ཁྱེད་ཀྱིས་ཨ་ནི་སྦེ་འཕྱོག་སྟེ་གི་སྦེ་ནཱ་བདུད་ཀྱི་གཡུས་ཁ་ལུ་ད་ཨ་ནི་སྦེ་དེ་ལས་འདི་འབག་འགྱོ་ཡི་ཟེར་ཏེ་ད་ཉེན་བརྡ་དང་པ་ཁོ་ར་འབད་མི་གི་ལཱ་འདི་ཚུ་ཉེས་པ་འདྲཝ་ཨིན་པས། ད་ཁྱོད་ཀྱིས་ཞེ་སྡང་སྐྱེ་སྲིད་འདི་བརྒྱ་བཞག་སྟོང་བཞག་སྟེ་གི་སྦེ་ཞེ་སྡང་འདི་ཁྱོད་ཀྱིས་གཞན་ལུ་མི་སྐྱེ་བར་དམ་པའི་གི་ཆོས་འདི་ལུ་ཁྱོད་གནམ་མེད་ས་མེད་ཞེ་སྡང་སྐྱེ་དོ་མས་ཟེར་མས། ཆོས་ཟེར་མི་ལོ་རྒྱུས་སླབ་པའི་སྒང་ལས་ཁྱོད་ཀྱི་སེམས་ཁ་ལས་མར་མ་བདེ་ཁག་ཁ་སྦེ། ཆོས་ཟེར་མི་ལོ་རྒྱུས་སླབ་པའི་སྒང་ལས་ཁྱོད་ནཱ་ཁོག་པའི་གཏིང་ལས་ར་དཀྲུགས་ཏེ་གི་སྦེ་ཞེ་སྡང་སྐྱེ་སྲིད་ཀྱི་ཡུལ་བརྒྱ་བཞག་སྟོང་བཞག་སྟེ་གི་སྦེ་ཞེ་སྡང་སྐྱེ་སྲིད་ཀྱི་ཡུལ་འདི་ཁྱོད་དམ་པའི་ཆོས་ལུ་ད་ཨ་ནི་སྦེ་སྐྱེཝ་ཨིན་མས་སྨོ་ཟེར། ད་ཨ་ནི་བཟུམ་མའི་གི་མི་འདི་ཁྱོད་དམ་པའི་གི་ཆོས་ལུ་ཡིད་ཆེས་མེད་ས་ལ་སོགས་པ་གི་དོ་རུང་ཨ་ནི་བཟུམ་སྦེ་ཞེ་སྡང་སྐྱེཝ་སྐྱེ་སར་སྡོད་དེ་གི་སྦེ་དེ་བཟུམ་གྱི་མི་ཚེ་འདི་དེ་སྦེ་སྡོད་མི་འདི་ཏེ་ཤིཝ་ཅིག་ར་དམྱལ་བ་སྐྱེ་ནི་གི་རྒྱུ་ལེ་ཤ་བསགསཔ་ཨིན་པས། ང་ཨ་ནི་བལྟ་སྟེ་གི་སྦེ་ཁྱོད་བལྟ་སྟེ་གི་སྦེ་སྙིང་རྗེ་དོ་ཟེར། ཁྱོད་བལྟ་སྟེ་གནམ་མེད་ས་མེད་སྙིང་རྗེ་ཟེར་མི་ཁྱོད་བལྟ་སྟེ་གི་སྦེ། དེ་འབད་ནི་འདི་གིས་ད་ཉིནམ་ད་རིས་ལས་ང་གིས་ཁྱོད་ཨ་ནི་བཟུམ་གྱི་ལས་ངན་པ་བསགས་ནི་གི་སེམས་འདི་སྡིག་པ་གི་སེམས་འདི་རྒྱུན་བཅད་ནི་གི་དོན་དག་ལུ་ད་རིས་ལས་ཁྱོད་ཀྱི་མི་ཚེ་འདི་ཏེ་བཏུམ་བཏང་མི་ཨིན་ཟེར། ཉིནམ་ད་རིས་ལས་ཨིན་རུང་ར་ཁྱོད་ར་གིས་མནོ་བསམ་ལེགས་ཤོམ་སྦེ་བཏང་སྨ་རེ་ཟེར། ང་གེ་སར་སེང་ཆེན་ནོར་བུ་དགྲ་འདུལ་འདི་བསད་པའི་ཤན་པ་སྦེ་མ་སྒོམ་ཟེར། ང་ཁྱོད་བསད་པའི་གི་སྲོག་གཅོད་པའི་གི་འདྲེ་སྦེ་ང་ཁྱོད་བསད་པའི་གི་ཤན་པ་སྦེ་མ་སྒོམ་པར་སྦེ་ཁྱོད་འཁོར་བ་ལས་ཡར་འདྲེན་པའི་གི་བླ་མ་ཨིན་ཟེར་ཨ་ནི་སྦེ་སྒོམ་སྨ་རེ་ཟེར། ཁྱོད་ཨ་ནི་སྦེ་ར་ཡུན་རིངམོ་སྦེ་བཞག་པ་ཅིན་ཁྱོད་ཀྱི་སེམས་འདི་ཏེ་ཞེ་སྡང་སྐྱེ་སྲིད་འདི་ཁྱོད་ལུ་ཨིན་པས། དེ་ལས་བརྟེན་ཏེ་གི་སྦེ་ཁྱོད་དམྱལ་བ་ལས་ཏེ་ཐར་ར་མི་ཐར་ནི་མས། དེ་འབད་ནི་འདི་གིས་ད་རིས་ང་གིས་ཁྱོད་བསདཔ་ཟེར་སླབ་ས་ཅིག་རུང་ར་ཁྱོད་རའི་གི་སེམས་འདི་ལུ་རག་ལས། ང་ཁྱོད་བསད་མི་སྦེ་མ་སྒོམ་པར་ང་ཁྱོད་ཡར་འཁོར་བ་ལས་ཡར་འདྲེན་མི་སྦེ་བླ་མ་སྦེ་སྒོམ་སྨ་རེ་ཟེར། ད་ཁྱོད་ར་གིས་ཨ་ནི་ང་སླབ་མི་གི་གདམས་ངག་འདི་སེམས་ཁར་བསྐྱེད་དེ་གི་སྦེ་ཏེ་སྒོམ་ཟེར་མི་འདི་ཏེ་མ་འཛོལ་བར་སྦེ་ཁྱོད་ཀྱིས་སྒོམ་བཟུམ་ཅིག་འབད་བ་ཅིན་ང་གེ་སར་ནོར་བུ་དགྲ་འདུལ་ངེ་གི་ལམ་སྟོན་འདི་ལུ་འཆུག་པ་འཛོལ་བ་མེད་སྨ་རེ་ཟེར། ཁྱོད་ར་གིས་ལེགས་ཤོམ་སྦེ་སྒོམ་པ་ཅིན་ང་གིས་སྟོན་པའི་གི་ལམ་འདི་ལུ་འཛོལ་བ་མེད་ཟེར། ལམ་སྟོན་པ་པོ་གེ་སར་ང་ཡང་དེ་ལས་ཏེ་རྫུན་པ་མེན་ཟེར། གུ་རུ་རིན་པོ་ཆེ་གི་སྤྲུལ་པ་རྫུན་པ་མེན་ཟེར། གུ་རུ་རིན་པོ་ཆེ་གི་སྤྲུལ་པ་ངོ་མ་ཨིན། ཨ་ནི་འབད་ནི་འདི་གིས་དེ་ལས་ཏེ་ཁྱོད་ར་གིས་མ་འཛོལ་བ་ཅིན་བླ་མ་ར་ཨིན་ཟེར་སླབ་མས། ད་ཁྱོད་ར་གི་ལས་སྒྲིབ་ལྷག་མ་མི་ཚེ་འདི་ལུ་སྡིག་པ་ཚབས་ཆེན་བསགས་བསགསཔ་འབད་ནི་འདི་གིས་ཨ་ནི་མི་ཚེ་འདི་ལུ་བསགས་མི་གི་སྡིག་པ་འདི་ཁྱོད་ར་གི་ལུས་རྟེན་འདི་གི་ཐོག་ལུ་ར་དག་དགོ། ད་ཨ་ནི་འབད་ནི་འདི་གིས་ཞག་བརྒྱད་ཁྱོད་ར་ཨ་ནི་གི་ས་གི་དོང་ནང་ལུ་དེ་ལས་ཏེ་སེམས་སྐྱོ་ལྷང་ལྷང་སྦེ་སེམས་འཁྲུལ་ལྷང་ལྷང་སྦེ་ཤི་ནི་ཤི་མ་བཏུབ་ཐོན་ཐོན་མི་ཐབས་མེད་པས། ད་ཨ་ནི་སྦེ་སྡོད་སྨ་རེ་ཟེར། ད་ཨ་ནི་གི་ཉིནམ་བརྒྱད་ཁྱོད་ཨ་ནི་ནང་ལུ་ཏེ་དོང་ནང་ལུ་ཤི་མ་སོན་གྱི་ངང་ལུ་ཏེ་སྐྱོ་ལྷང་ལྷང་སྦེ་སྡོད་པའི་སྐབས་ལུ་ཨ་ནི་གི་ཁྱོད་ར་གི་ལས་ཀྱི་སྡིག་པ་འདི་ཚུ་དག་སྟེ་ཤི་རནམ་ད་ལུ་གེ་སར་རྒྱལཔོ་ང་ལུ་ཏེ་དད་པ་སྐྱེས། ཁྱོད་ཀྱི་ཕན་ཡོན་འདི་ཚུ་སེམས་ཁར་དྲན་ནི་འདི་གིས་ད་ཁྱོད་ཀྱིས་འདི་གིས་སྦེ་དེ་ལས་ཏེ་བསགས་བསགས་པའི་གི་སྡིག་པ་འདི་ཚུ་དག་སྟེ་གི་སྦེ་ཏེ་ཁོ་ངན་སོང་ལས་ཐར་ཏེ་འཁོར་བ་ལས་ཐར་ནི་ཨིན་པས་ཟེར། ད་ཏེ་ངན་སོང་དང་ད་ཨ་ནི་འདི་ཚུ་སྒོ་མ་བཀག་ནི་གི་རྟེན་འབྲེལ་ལུ་ཁྱོད་ས་གནགཔོ་འདི་གི་འོག་ལུ་དོང་གི་ཁ་བཀག་སྟེ་གི་སྦེ་ད་ཨ་ནི་སྦེ་བཞག་ཡོད། ཨ་ནི་གི་འདི་ཁྱོད་ར་གིས་ལེགས་ཤོམ་སྦེ་སྒོམ་ཤིག་ཟེར། ཁྱོད་ར་གི་ངན་སོང་གསུམ་གྱི་ད་ཨ་ནི་གི་དོང་འདི་གི་དེ་ལས་ཏེ་སྒོ་འདི་མར་བཀག་ནི་གི་ཏེ་དོན་དག་ལུ་ཨིན་སྨ་རེ་ཟེར། ད་ཁྱོད་ཀྱི་ཏེ་མི་ཚེ་འདི་ནང་ལུ་གནས་ངན་པ་རྒྱལ་ཁབ་ངན་པ་ད་ཨ་ནི་ཆོས་མ་དར་སྡིག་པའི་གི་ལཱ་འབད་སའི་གི་ཧོར་གྱི་ཡུལ་ནང་ལུ་སྐྱེས་ཤི་ལོ། ད་ཨ་ནི་ཁྱོད་ཧོར་གྱི་ཡུལ་འདི་ནང་ལས་ད་རིས་འགྱོ་ཡི། ཁྱོད་ཀྱི་རྣམ་ཤེས་འདི་ང་གིས་ཡར་སྤར་ཏེ་གི་སྦེ་དག་པའི་གི་ཞིང་ཁམས་ནང་ལུ་ཏེ་སྐྱེལ་ནི་ཨིན། ཏེ་ཁྱོད་ར་ང་གིས་ལམ་སྟོན་འབད་མི་འདི་གི་རྟིང་བདའ་སྟེ་གི་སྦེ་སོང་སྨ་རེ་ཟེར། ཁྱོད་ཨ་ནི་བཟུམ་གྱི་ དེ་ལས་ཏེ་བདུད་ཀྱི་གཟུགས་དེ་ལས་ཏེ་བདུད་ཀྱི་ལྷ་ཨ་ནི་འདི་ཚུ་གིས་བྱིན་གྱིས་བརླབས་སྤྲུལ་འབད་ཚུགས་མི་གི་ད་ཨ་ནི་འདི་ཚུ་ཏེ་ད་རེས་ལས་སྐྱེ་བོ་ཆད་པའི་གོ་ཟེར། ཨ་ནི་འདི་ཚུ་ད་རེས་ཐ་མ་ཨིན་ཟེར། ད་འདི་གི་ཤུལ་མ་ལུ་ཁྱེད་ར་གིས་ང་སྟོན་དོ་བཟུམ་སྦེ་ལམ་མ་འཛོལ་བ་ཅིན་དག་པའི་ཞིང་ཁམས་ལུ་སྐྱེ། དེ་ལས་ལོག་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་ལུས་ཆོས་དར་བའི་རྒྱལ་ཁབ་ནང་ལུ་སེམས་ཁ་ལས་ཆོས་ཡོད་པའི་འབད་ཞིནམ་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་ཆོས་ཀྱི་ཐོག་ལས་སྦེ་དམ་པའི་ཆོས་ཀྱི་ཐོག་ལས་སྦེ་ད་དེ་ལས་ཏེ་ང་གིས་ཆོས་རྗེས་སུ་བཟུང་། དེ་ལས་ཏེ་སངས་རྒྱས་ཀྱི་གོ་འཕང་བཀོད་ཚུགས་མི་གི་དེ་ལས་ཏེ་སྨོན་ལམ་ཡོད་གོ་ཟེར། ཁྱེད་ར་ཡང་ཨ་ནི་སྨོན་ལམ་བཏབ་འབད་དགོ་སྨ་རེ་ཟེར། ཏེ་མ་འོངས་པ་ནང་ལུ་ད་ཨ་ནི་དམ་པའི་ཆོས་ཀྱི་ཐོག་ལས་སྦེ་ཏེ་གཞན་ལུ་དེ་ལས་ཏེ་ཨ་ནི་སྦེ་ཕན་ཐོགས་ཚུགས་མི་གི་དེ་ལས་ཏེ་སྨོན་ལམ་ཡོད་གོ། ལམ་སྟོན་དེ་སྦེ་ཡོད། ཁྱེད་ར་ཨ་ནི་སྦེ་དེ་ལས་ཏེ་སྐལ་བ་དང་ལྡན་པ་སྦེ་འོང་ནི་ཨིན་སྨ་རེ་ཟེར། ད་དེ་ལས་ཏེ་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་འབད་ཞིནམ་ད་བདུད་ནག་པོ་ཨ་ནི་བཟུམ་གྱི་བསྒྲལ་ཚུགས་མི་གི་ཐབས་དང་རྟེན་འབྲེལ་ལུ་བརྟེན་ཞིནམ་སྦེ་དེ་ལས་ཏེ་གེ་སར་རྒྱལཔོ་ང་ར་གིས་གཙོས་པའི་སངས་རྒྱས་ཀྱི་བསྟན་པ་སྲུང་མི་བསྟན་འཛིན་གྱི་སྐྱེས་བུ་ག་དང་ག་ཨིན་ཟེར་ཅི་རུང་ར་ཨ་ནི་གི་འགྲོ་དོན་འདི་ཚུ་དར་ཞིང་རྒྱས་པར་ཤོག་ཅིག་ཟེར། ད་མཛད་པ་འཕྲིན་ལས་འདི་ཚུ་ངང་ངམ་ཤུགས་ཀྱིས་སྦེ་ཏེ་ལྷུན་གྱིས་གྲུབ་པར་ཤོག་ཅིག་ཟེར། ད་བདུད་ནག་པོ་འདི་ཚུ་བཏུལ། བདུད་ནག་པོ་ཚུ་བསྒྲལ། ཨ་ནི་ལུ་བརྟེན་ཞིནམ་ཏེ་དེ་གིས་སྦེ་འབད་ཞིནམ་ལྷ་གོང་མ་ད་དེ་ལས་ཏེ་བླམ་པ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་དེ་ལས་ཏེ་ཐུགས་ཀྱི་དགོངས་པ་ཏེ་ཡོངས་སུ་རྫོགས་པར་ཤོག་ཅིག་ཟེར། བདུད་བཏུལ་བའི་ངང་ལས་བདུད་བསྒྲལ་བའི་ངང་ལས་ད་དེ་ལས་ཏེ་ཁོང་ཆ་ཁྱབ་ཐུགས་དགྱེས་པས་ཟེར་སླབ་མས། ཏེ་འཛམ་བུ་གླིང་གི་རྒྱལ་ཁབ་འདི་ནང་ལུ་དེ་ལས་ཏེ་ཆོས་ཀྱི་ཞིང་ཁམས་སྦེ་ཏེ་འགྱུར་བར་ཤོག་ཅིག་ཟེར། ད་དེ་ལས་ཏེ་འཛམ་བུ་གླིང་ནང་ལུ་ང་གེ་སར་རྒྱལཔོ་འདི་ད་ཨ་ནི་འཁྲུངས། ཏེ་འཁྲུངས་མི་གི་ཏེ་ཨ་ནི་གི་ང་བཅས་བཟུམ་ཅིག་འབད་བ་ཅིན་ལག་ཤུལ་དེ་ལས་ཏེ་མཛད་ཤུལ་ཨ་ནི་འདི་ཚུ་ཏེ་རྒྱུན་མ་ཉམས་པར་གེ་སར་རྒྱལ་པོའི་གི་མཛད་པ་འཕྲིན་ལས་འདི་དུས་མ་འོངས་པ་ནང་ཡང་ད་ཨ་ནི་སྦེ་མཛད་ཤུལ་འདི་ཚུ་མ་ཉམས་པར་དེ་ལས་ཏེ་བཟང་ཏོག་ཏོ་བྱིན་ཆགས་ཏོག་ཏོ་ཕན་ཐོགས་ཏོག་ཏོ་སྦེ་ཏེ་འོང་བར་ཤོག་ཅིག་ཟེར། ཏེ་ཨ་ནི་སྦེ་གདོང་གི་ཁ་ལས་མར་སྦེ་ཏེ་ཁོང་ལུ་ཉེས་པ་འདི་ཚུ་བསྒྲགས། དེ་ལས་ཁོང་ལུ་དེ་ལས་ཏེ་ཆོས་བཤད་འབདཝ་ཨིན་པས། ལམ་སྟོན་འདི་ཚུ་གནངམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་དོང་གི་ནང་ན་ལས་ཏེ་ཁོ་ཡང་དེ་ལས་ཏེ་ཁོ་རའི་གི་འབད་བའི་གི་ལཱ་འདི་ཚུ་ལུ་འགྱོད་པ་སྐྱེས། དེ་ལས་ཏེ་ཧེ་མ་གི་བསགས་བསགས་པའི་གི་སྡིག་པ་འདི་ཚུ་བཤགས། གེ་སར་རྒྱལཔོ་ལུ་དད་པ་སྐྱེས། ཁོ་གིས་གསུངས་མི་གི་ཆོས་འདི་ལུ་ཏེ་ཡིད་ཆེས་འདི་ཚུ་སྐྱེས་སྦེ་ད་ཨ་ནི་ནང་ལས་དོང་གི་ནང་ན་ལས་དེ་ལས་ཁོ་གིས་ཏེ་གླུ་ཅིག་ཏེ་དེ་སྦེ་ཕུལ་ཡི་ཟེར་ཨིན་པས་ལགས། ད་གླུ་འདི་ཨ་ནེམ་ཅིག་ར་ཨིན་པས། ཏེ་ཁོ་ཡང་ད་ཨ་ནི་ང་བཅས་ར་འབད་རུང་ད་མི་ཚེ་སྟོད་ལུ་ག་དེམ་ཅིག་སྡིག་པ་བསགས་ག་དེ་སྦེ་འབད་ཟེར་ཅི་རུང་ར་ཏེ་མི་ཚེ་སྨད་ལུ་ལྷོདཔ་ད་ལུ་ཏེ་དགེ་བ་སྒྲུབ་དགོ་ཟེར་མི་འདི་ཨ་ནི་ཨིན་མས་ལགས། ཏེ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ལྟོ་ཨ་ནི་གི་ལམ་ལུགས་སྲོལ་འདི་མ་ཉམས། མི་ཚེ་སྟོད་ལུ་རང་དེ་ལས་ཏེ་ཚོང་རྐྱབ་མི་ཨིན་རུང་སོ་ནམ་གྱི་ལཱ་འབད་མི་ཨིན་རུང་ཡིག་ཚང་ནང་འགྱོ་མི་ཨིན་རུང་དམག་གི་ཨིན་རུང་ག་ཅི་ཨིན་རུང་འབད་ཞིནམ་སྦེ་མི་ཚེ་ལུ་རྒས་པའི་ངང་ལས་ང་བཅས་འབྲུག་འདི་ཚུ་གིས་ཆོས་སེམས་ཁར་དྲན་ནི་ཡོད་པ་ལགས། མ་ཎི་བགྱང་མི་ལོ། བཛྲ་གུ་རུ་བགྱང་མི་ལོ། འཇིག་རྟེན་དབང་ཕྱུག་བགྱང་མི་ལོ། ག་ཅི་འབད་ཡོད་ལོ་ཟེར་ཨ་ནི་གནམ་མེད་ས་མེད་ལེགས་ཤོམ་ཨིན། ཏེ་དེ་གི་ནང་དོན་ཉིད་ལས་དམིགས་བསལ་སྦེ་ར་ཨ་ནི་མི་ཚེ་མི་ཤི་རནམ་ད་ལུ་སེམས་འདི་ཏེ་ཨ་ནི་དགེ་བ་གི་ཐོག་ལུ་ཤི་ཚུགས་པ་ཅིན་ཏེ་རང་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་འདི་མེན་པར་ལ་ལུ་ཅིག་མི་ཚེ་སྟོད་ལུ་གནམ་མེད་ས་མེད་དགེ་བ་འབད་རྐྱེན་ངན་པ་ཅིག་གིས་སྦེ་མི་ཚེ་སྨད་ལུ་སྡིག་ཅན་སྦེ་ཐལ་ཏེ་གི་སྦེ་ཤི་མི་འདུག། ཏེ་ང་བཅས་དེ་སྦེ་མེན་མས་སྨོ་ལགས། ང་བཅས་འབྲུག་མི་འདི་ཚུ་འདི་སྐལ་བ་བཟང་མས། ཏེ་ཤི་རནམ་ད་ད་ཨ་ནི་འདི་ག་ནི་འབད་མ་ཚུགས་རུང་ར་ཤི་རན་མི་སྒང་ལས་མི་འདི་གི་སེམས་འདི་ཆོས་ལུ་བསྒྱུར་ཏེ་ཤི་དགོ་ཟེར་འབད་ནི་འདི་གིས་ཏེ་བླམ་ཆོསཔ་འདི་ཚུ་གིས་དེ་ལས་ཏེ་འཕོ་བ་རྐྱབ་པའི་ལོ། དེ་ལས་ཏེ་ཤི་རནམ་ད་ལུ་ལམ་སྟོན་འབད་ཡི་ལོ། ག་ཅི་འབད་ཡི་ལོ་ཟེར་ལེ་ཤ་འབད་ནི་འདུག། ཨ་ནི་ཚུ་ག་ར་ད་ཨ་ནི་དང་མཐུན་པ་སྦེ་ཨིན་པས། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་སྦེ་ཏེ་ལོ་ཡང་རྒས་ཅི་རྒས་ཅི་ད་དེ་ལས་མི་ཚེ་འདི་གི་མནོ་བསམ་འདི་ཉུང་སུ་ཉུང་སུ་མི་ཚེ་ཕྱི་མ་ཕན་མི་འདི་མང་སུ་མང་སུ་སྦེ་ཏེ་འབད་དགོ་ནི་ཨིན་པས། ཏེ་མི་ཚེ་སྟོད་ལུ་རང་གི་ལོ་ན་གཞོན་སེམས་ང་རྒྱལ་ཡར་འབར། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཡར་འབར། ལོ་གཞོན་སྦེ་ཨ་ནི་གི་སྐབས་ལུ་བསགས་བསགས་པའི་གི་སྡིག་པ་དང་འདི་ཚུ་ཡང་ནས་ཡང་དུ་སེམས་ཁར་བསྐྱེད། སྡིག་པ་བཤགས། དེ་ལས་ཏེ་ཆོས་སྤེལ་རང་གིས་ག་ཅི་གུ་ཤེས་སྦེ་ཨ་ནི་སྦེ་འབད་བ་ཅིན་ཏེ་ལེགས་ཤོམ་ཨིན་ཟེར་ཨིན་པས་ལགས། ཨ་ནི་བར་དོ་མཆོང་ལོ་སྨུག་པོ་འདི་བཟུམ་སྦེ། ད་དེ་ལས་ཏེ་གེ་སར་རྒྱལཔོ་འདི་དེ་ལས་ཏེ་ཁོ་དོང་ལས་ཡིབ། ད་བདུད་ཅིག་དེ་ནང་ལུ་གཏན་ལ་ཕབ་ཚུགས་ཅི་བསྒྲལ་ཚུགས་ཅི་ཟེར་ཏེ་ཁོ་ར་ཏེ་ཐུགས་བློ་བདེ་བ་སྦེ་སྦེ་འབད་ཞིནམ་དེ་ལས་ཏེ་ལོག་སྟེ་གི་སྦེ་ཏེ་ཕར་གུར་དཀར་རྒྱལཔོ་དཔོན་དང་བློན་པོ་ཨ་ནི་བ་དུར་འདི་ཚུ་འཛོམས་འདུག་ཟེར་ཨིན་མས་ལགས། ད་ཨ་ནི་གི་སྐུ་མདུན་ལུ་དེ་ལས་ཏེ་ཕར་བཅར་ཡོད་ཞིནམ་ཏེ་ལོ་རྒྱུས་དེ་སྦེ་ཞུ་ཡི་ཟེར་མས། ཕར་ད་རིས་གླིང་གི་བུ་འདི་ཚུ་གླིང་གི་རྒྱལ་ས་བརྟན་ནི་འདི་བཀྲ་མ་ཤིསཔ་འདི་གི་མགུ་ཏོ་འདི་ དོང་ནང་ཨེབ་སུ་སུ་ང་བཅས་ལཱ་ཁག་ར་རྐྱབ་ཅི་སྨ་རེ་ཟེར། ཨིན་ཏེ་འདི་ཨིན་མས་སྨ་རེ། འདི་མ་ཉེས་མགུ་རུ་ཅིག་ར་ཨིན་པས་ཟེར། གླིང་གི་ཨ་ནི་ཨེབ་ད་ལུ་གླིང་གི་ལྷ་གིས་ཕྲག་དོག་བཟུམ་ཅིག་སྦེ་གླིང་གི་ལྷ་ཐུགས་མ་མཉེས་པའི་གི་སྟབས་ཀྱིས་སྦེ་འབད་ཞིནམ་ཐོག་ཕབ་སྟེ་གི་སྦེ་དེ་ལས་ཏེ་རི་ཁ་རྐྱབ། རི་ཨ་ནི་སྦེ་འདེད། ཡར་ལས་མར་ག་ར་རུ་ཆད་འོང་སྟེ་གི་སྦེ་ད་དེ་ལས་ཏེ་བ་དུར་མཆོང་ལ་སྨུག་པོ་གིས་གཙོས་པའི་གི་ག་ར་དེ་ནང་ལུ་ད་ཨ་ནི་རི་གི་འོག་ཚུད་སོ་ཡི་ཟེར། ད་དེ་ལས་ཐོག་ཕབ་སྟེ་གི་བསདཔ་མ་ཚད་རུ་ཆད་འོངམ་ད་ལུ་མཆོང་ལ་སྨུག་པོ་འདི་ད་ཨ་ནི་གི་དེ་རི་ཆད་འོངམ་ད་ལུ་དེ་གི་འོག་ལས་མར་ལུ་ད་ཨ་ནི་སྦེ་ཤོར་སོ་ཡི་ཟེར། ད་ཏེ་ཨའུ་གླིང་གི་ཨ་ནི་རྒྱ་ཚ་འདི་གི་མགུ་ཏོ་འདི་བག་ཆགས་ངན་པ་ཅིག་དང་ཞེན་ཆགས་ཅིག་གང་མེད་ཁུངས་མེད་ཅིག་འདི་ཨིན་མས་སྨ་རེ་ཟེར། ད་མགུ་ཏོ་འདི་མར་ས་གི་འོག་ལུ་ཨ་ནི་སྦེ་རྡིབ་བཏང་སོ་ཟེར་ཅི་རུང་ར་དོ་རུང་མར་ས་གི་འོག་ལས་སྐད་ལྷང་ལྷང་བཏང་སྟེ་གི་སྦེ་གནམ་མེད་ས་མེད་ད་ཨ་ནི་སྦེ་སྐད་རྐྱབ་སྡོདཔ་ཨིན་པས་ཟེར། ད་ཨ་ནི་སྦེ་ཏེ་ཐང་རྙེད་འདི་གིས་ད་ཨ་ནི་སྦེ་ལོ་རྒྱུས་འདི་ཚུ་ཏེ་སླབ་ད་ལུ་གུར་དཀར་རྒྱལཔོ་འདི་ཨ་ཙི་ཅིག་བློ་འགྱོད་ཅིག་སྐྱེས་ཅི་ཟེར་མས། ཝའི་བ་དུར་མཆོང་ལ་སྨུག་པོ་འདི་ཤོར་སོ་ནི་འདི་གིས་ལེགས་ཤོམ་ཅིག་འདི་མ་འགྱོ་ཟེར། ཨིན་རུང་ར་ཐང་རྙེད་ཁྱོད་ར་ངེ་གི་ཚའོ་ཐང་རྙེད་ཁྱོད་ར་ད་ཨ་ནི་སྦེ་རི་གི་འོག་ལུ་ས་རི་ཆུ་རི་གི་འོག་ལུ་མ་ཤོར་ནི་འདི་གིས་གནམ་མེད་ས་མེད་ལེགས་ཤོམ་ཅིག་བཏང་ཡི་ཟེར། ད་ཅི་ལས་ར་ང་དེ་ལས་ཏེ་ཁྱོད་མེན་པར་གཞན་མི་ཅིག་བཏང་དོ་བཟུམ་ཅིག་འབད་བ་ཅིན་ད་རིས་ཧང་འགྱོ་ར་མེད་པར་ཡོད་ཚད་ཅིག་ད་ཨ་ནི་ས་རི་ཆུ་རི་གི་འོག་ལུ་དེ་ལས་ཤི་ནི་གི་དེ་ཨིན་པས། ཨིན་རུང་ར་དེ་ལས་ཁྱོད་མ་ཤི་ནི་འདི་གིས་ཏེ་གནམ་མེད་ས་མེད་ལེགས་ཤོམ་བཏང་ཡི་ཟེར། ད་ཁོ་ཨ་ནེམ་ཅིག་འབད་ར་འབད་ནི་ཨིན་པས། ཏེ་ཨིན་རུང་ར་ཁོ་གི་མགུ་ཏོ་འདི་མ་ལུས་པར་ས་གི་འོག་ལུ་རྡིབ་སོ་ནི་འདི་གིས་གནམ་མེད་ས་མེད་ཁོ་ཐག་ཆོད་ཅི། ཏེ་ལེགས་ཤོམ་སྦེ་ར་བཏང་ཡི་ཟེར། ད་ཨ་ནི་ཁོ་གིས་ན་ཧིང་ལས་ར་འགོ་བཙུགས་ཏེ་གི་སྦེ་ཁྲེ་ཁྲེ་སྐབས་དགའ་ནི་ཡོད་པ་ལོ། ཁྲེ་ཁྲེ་སྐབས་ངུ་ནི་ཡོད་པ་ལོ། ཁྲེ་ཁྲེ་སྐབས་ལྗི་སི་རྐྱབ་ནི་ཡོད་པའི་ཨ་ནི་བཟུམ་སྦེ་སྡོད་ཅི་ཟེར། ད་ལྟོ་ཡང་ཁོ་གིས་ཨ་ནི་སྦེ་ཏེ་ད་རེས་དེ་ལས་ཏེ་མགུ་ཏོ་འདི་ས་གི་འོག་ལུ་བཙུགསཔ་ད་ལུ་ཨ་ནི་བཟུམ་གྱི་ལྟས་ངན་པ་འདྲོག་སི་སི་འཇིགས་སྐྲག་སྟོན་འབད་མི་འདི་ཏེ་འབད་ར་འབད་འོང་ཟེར། སྤྱིར་བཏང་གི་ཨ་ནི་རྒྱ་ཚ་འདི་ཁོ་ར་མི་གནམ་མེད་ས་མེད་གདུག་རྩུབ་ཆེ་དྲགས། མི་གནམ་མེད་ས་མེད་ང་རྒྱལ་ཆེ་དྲགས། ཞེ་སྡང་ཆེ་དྲགས་ཅིག་ཨིན་མི་ཁར་ལུ་ཤི་བའི་སྐབས་ལུ་ཏེ་ཤི་ས་འདི་དམག་ནང་སྦེ་དམག་ནང་ལུ་གནམ་མེད་ས་མེད་ང་རྒྱལ་ཕྲག་དོག་ཞེ་སྡང་གི་ཐོག་ལུ་ཤི་ཤོར་སྦེ་ཨ་ནི་གི་བག་ཆགས་ངན་པ་འདི་གིས་སྦེ་ཨའུ་ཁོ་ཨ་ནེམ་ཅིག་ཨིན་མས་ཟེར་གུར་དཀར་རྒྱལཔོ་འདི་ཨ་ནེམ་ཅིག་སླབ་ཨིན་པས་ཟེར་མས། མནོ་བསམ་བཏང་ཡི་ཟེར། གསོན་པོ་སྦེ་སྡོདཔ་ད་གི་ཨ་ནི་གི་ཞེ་སྡང་དང་ང་རྒྱལ་གྱི་ཕྲག་དོག་གི་ཐོག་ལུ་ཤི་ཤོར་འབད་ནི་འདི་གིས་ད་ཨ་ནེམ་ཅིག་འདི་ཏེ་ཁོ་གིས་འབད་ར་འབད་འོང་ཟེར། ད་ཨ་ནི་བཟུམ་སྦེ་དེ་ལས་ཁོང་ར་ཆ་ཁྱབ་ཕར་སླབ་ལོ་ཕར་སླབ་ཚུར་སླབ་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་རང་ད་ཨ་ནི་ཡ་ཨ་ནི་རྒྱ་ཚ་གི་དབུ་འདི་ཕར་ས་གི་འོག་ལུ་རྡིབ་པར་འགྱོ་སའི་གི་ས་གོ་འདི་ད་ཨ་ནི་ཅོ་ལ་ཚེ་ཚེ་ཟེར་ཡ་ཧོར་གྱི་གླིང་གི་ཧོར་གྱི་ལྷ་ཨིན་མས་པ། གི་ལྷ་གི་གནས་ཁང་ཅིག་རི་ཅིག་ཨ་ནི་ནང་གི་ཏེ་ལྷ་འདི་ད་ཨ་ནི་ཅོ་ལ་ཟེར་མི་འདི་མ་བཏུལ་བར་ཡོད་པས་ཟེར་མས། གེ་སར་རྒྱལཔོ་གིས་ཨ་ནི་ཧེ་མ་མ་བཏུལ་ཟེར་མས། འདི་ཨ་ནི་གཙོ་བོ་འདི་དམིགས་བསལ་འདི་ཤན་པ་རྨེ་རུ་རྩེ་གི་དམིགས་བསལ་གྱི་དགྲ་ལྷ་ཨིན་ཟེར་མས་པ། ཨ་ནི་ཅོ་ལ་འདི་ད་ཨ་ནི་འདི་མ་བཏུལ་བར་བཞག་པའི་འདི་གིས་ཁོ་གིས་གནམ་མེད་ས་མེད་ཅིག་ལཱ་ཅིག་ཁྱད་མི་ཚུགས་ནི་མས། སྐྱོན་ཅིག་མིན་ནུག་མས་ཟེར་མ་བཏུལ་བར་བཞག་ནི་འདི་གིས་ད་ཨ་ནི་གི་རྐྱེན་གྱིས་སྦེ་འབད་ཞིནམ་ད་དེ་ལས་ཏེ་ལྷ་འདི་གིས་དེ་ལས་ཏེ་སྤྱང་ཀི་ཅིག་ལུ་སྤྲུལ་ཞིནམ་སྤྱང་ཐང་ཟེར་མི་ཅིག་ལུ་གནགཔོ་ཅིག་ལུ་སྤྲུལ་ཞིནམ་དེ་ལས་ཏེ་ཏི་ཏི་ཁོང་ཕར་ལོ་རྒྱུས་སླབ། གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་གིས་ཤོབ་མི་ཕུ་དེ་ཕུ་ཁོང་དེ་ལས་ཏེ་བློ་བདེ་པ་པ་སྦེ་བཟོ་ཡི་གང་ར་འབད་བ་ཅིན་གུར་དཀར་རྒྱལཔོ་འདི་ཡེ་ཤེས་འདྲོངས་ཏེ་གི་སྡོད་པའི་བར་ན་ཀོ་རུ་ཨ་ནི་ལྷ་འདི་གིས་དེ་ལས་ཏེ་སྤྱང་ཀི་གནགཔོ་ཅིག་ལུ་སྤྲུལ་ཞིནམ་ད་དེ་ལས་ཏེ་གཟུགས་ཁ་ལུ་ཁྲ་ཡང་འདུག་ཟེར་སླབ་མས། ཁྲ་ཨ་ནི་སྦེ་ཡོད་མི་ཅིག་གིས་དེ་ལས་ཏེ་ཁོང་འཛོམས་ཏེ་གི་སྦེ་གསུང་གྲོས་གནང་སྡོད་སའི་གི་ས་གོ་འདི་གི་ཕི་ནང་ལུ་རྡོ་ཕུག་ཅིག་འདུག་ཟེར་མས། ཨ་ནི་རྡོ་ཕུག་འདི་ཁར་འོང་མི་ཤུལ་ཏེ་གུར་དཀར་རྒྱལཔོ་འགྱིམ་སྟེ་གི་སྦེ་གནམ་མེད་ས་མེད་གུས་ཞབས་བསྐྱེད་པའི་ཚུལ་གྱིས་སྦེ་ལྕེ་འདི་ཚུ་བཏོན། ལྕེ་འདི་ཚུ་བརྡར། མཇུག་མ་འདི་ཚུ་གཡུག་སྟེ་གི་སྦེ་གུས་ཞབས་བསྐྱེད། དེ་ལས་ཏེ་དགའ་དགའ་ར་འདྲཝ་སྦེ་འབདཝ་མས་ཟེར་མས། ཐང་རྙེད་འགྱིམ་སྟེ་སྒུག་ཞིན་ན་སྦེ་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་སྒུག་ཞིན་ན་སྦེ་དེ་ལས་ཏེ་ང་བཅས་འབད་བ་ཅིན་རྡེའུ་ཞྭ་བཏོན། ཁྲེ་ཁྲེ་ར་ཁ་ཕྱེཝ་ཅིག་བཏོན། རྡེའུ་ཞྭ་འདི་ཚུ་བཏོན། དེ་ལས་ཏེ་ཨ་ནི་སྦེ་དེ་ལས་འབད་དེ་གི་འབདཝ་མས་ཟེར་ཨིན་མས་ལགས། མ་རངས་པའི་རྣམ་འགྱུར་ཅིག། ད་ཨ་ནི་སྦེ་སྟོནམ་ད་ལུ་ཁོ་གིས་ཏེ་ཨ་ནི་སྦེ་འབད་ད་ཡི་ཟེར་གྱི་ལོ་རྒྱུས་ཅིག་དེ་ལས་ཏེ་སླབ་ནི་སྦེ་ཨིན་མས་པ། ཏེ་ཨ་ནི་གི་ལྷ་འདི་གིས་འབདཝ་ད་ དེ་ལས་ཏེ་དེ་ནང་ཡོད་མི་གི་དེ་ལས་ཧེ་མ་ལས་རྒྱུས་ཆ་ཡོད་མི་འདི་ཚུ་གིས་ཨའོ་འདི་ཕར་ང་བཅས་རའི་གི་ཅོ་ལྷ་གི་དེ་ལས་ཏེ་སྤྲུལ་པ་ཨ་ནི་བླ་བྱང་འདི་ཨིན་པས་ཟེར་འབད་ཞིནམ་ཏེ་གནམ་མེད་ས་མེད་དེ་ལས་ཁོང་ར་ཆ་ཁྱབ་ཀྱིས་རོགས་མཆོད་པ་འདི་ཚུ་ཕུལ་བསྟོད་པ་འདི་ཚུ་རྐྱབ་སྟེ་གི་སྦེ་ད་ཨ་ནི་སྡོད་པའི་གི་བར་ན་ཀོ་ལུ་ར་ཐང་རྙེད་འདི་གིས་ད་ལྟོ་ར་གསང་བ་འདི་ཕྱི་ཁར་ཤོར་སོ་ནི་ཨིན་མས་ཟེར། ཁོ་གེ་སར་རྒྱལཔོ་ཨིན་མས་ཟེར་ཨ་ནི་སྦེ་ཧ་གོ་ཅི་གསང་བ་ཕྱི་ཁར་ཤོར་ནི་ཨིན་མས་ཟེར་མི་འདི་ཧ་གོ་ཅི་དེ་འཕྲོ་ལས་ར་ཁོ་རའི་གི་འུར་རྡོ་འཕར་བ་སྟོང་འཁོར་ཟེར་མི་འདི་ཡོད་པས་ཟེར་མས། ཏེ་ཨ་ནི་འུར་རྡོ་འདི་ནང་ལུ་ཏེ་འཕར་བ་སྟོང་འཁོར་འདི་བཏོན་འབད་ཞིནམ་དེ་ནང་ལུ་རྡོ་ཅིག་བཙུགས་འབད་ཞིནམ་འུར་རྡོ་འདི་ཤུགས་སྦེ་འཕངམ་ད་འབད་བ་ཅིན་དེ་ལས་ཏེ་ཐེངས་མ་གཅིག་པུ་ར་སྤྱང་ཀི་འདི་དེ་ནང་ལུ་བསད་བཏང་ད་ཡི་ཟེར་ཨིན་མས་ལགས། ད་ཨ་ནི་འདི་སྤྱང་ཀི་འདི་ཁ་ལུ་རྡོ་འདི་རེགཔ་ད་ལུ་དེ་ལས་སྤྱང་ཀི་འདི་བསད་པ་མ་ཚད་ཏེ་འུར་རྡོ་གིས་ཏེ་རྡོ་འདི་ཚུ་བཏོག་འགྱོཝ་ད་ལུ་ཨ་ནི་རྡོ་གི་ཆ་ཤས་ཅིག་དེ་ལས་རྡོ་གི་ཟིལ་ཅིག་དེ་ལས་ཏེ་དོ་རུང་ཁོ་རའི་གི་ཤན་པ་སྲུབ་པའི་ཁྱེའུ་ཟེར་མི་འདི་དང་དར་འཛོམས་ཟེར་གཉིས་འདུག་ཟེར་མས་པ། ཨ་ནི་ཡང་ཨ་ནི་ཁར་རེག་འབད་ཞིནམ་ཁོང་གཉིས་དེ་ནང་ར་བསྒྲལ་བཏང་ད་ཡི་ཟེར་ཨིན་པས་ལགས། ད་ཨ་ནི་སྲུབ་པའི་ཁྱེའུ་ཟེར་མི་འདི་དང་དར་འཛོམས་ཟེར་མི་འདི་ཨ་ནི་ཅོ་ལྷ་འདི་བཏོན་མི་གི་དེ་ལས་ཏེ་མི་དེ་ལས་ང་བཅས་བཟུམ་ཅིག་འབད་བ་ཅིན་སྐྱོན་ནི་བཟུམ་སྦེ་ཁོང་གཉིས། ད་ཨ་ནི་ཁོང་གཉིས་ཀྱིས་དེ་ལས་ཏེ་ལྷ་འདི་གི་རྗེས་སུ་བཟུང་མི་གི་མི་ཨིན་ཟེར་མས་པ། ཏེ་དེ་འབད་ནི་འདི་གིས་ད་ཨ་ནི་དེ་ལས་ཏེ་ཁོང་གསུམ་སྟབས་གཅིག་སྦེ་འུར་རྡོ་འདི་ཏེ་ཁོ་ག་བསདཔ་མ་ཚད་འུར་རྡོ་འདི་གིས་དེ་ལས་ཏེ་རྡོ་གི་ཆ་ཤས་ཡར་ཏེ་གི་སྦེ་ད་ཨ་ནི་ཁོང་གཉིས་ཁར་རེག་འབད་ཞིནམ་ད་དེ་ལས་ཏེ་ཅོ་ལྷ་འདི་དང་དེ་ལས་ཏེ་ཤན་པ་སྲུབ་པའི་ཁྱེའུ་ཟེར་མི་འདི་དང་དར་འཛོམས་གཉིས་འདི་ད་ཨ་ནི་ཁོང་ལྷ་དང་མི་དང་བཅས་པ་སྦེ་གསུམ་ཆ་ར་དེ་ཚེ་གི་ཉིནམ་འདི་ལུ་ད་ཨ་ནི་ནང་ལུ་བཏུལ་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཕར་ལས་ཁོང་གི་སྤྱང་ཀི་འདི་ཚུ་གིས་མཆོང་ས་ས་མཆོང་ས་ས་སྦེ་གི་རྣམ་འགྱུར་སྟོནམ་ད་ལུ་ཏེ་ཁོ་གི་ནང་ན་སྐྱེས་པ་ཕོ་ཡི་གི་དཔའ་ཐང་འདི་ཚུ་སྟོན་མི་གི་ཁུངས་སྦེ་ད་ཨ་ནི་སྦེ་བསྒྲལ་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་གི་སྐབས་ལུ་འབདན་ཏེ་གུར་དཀར་རྒྱལཔོ་འདི་ཐང་རྙེད་ད་ཏེ་ཨ་ཙི་ཙི་དགོངསམ་ཁྲེལ་ཡི་ཟེར་ཨིན་པས་ལགས། དོགས་པ་ཅིག་ཟ་ཡི་ཟེར་ཨིན་པས། ད་དེ་ལས་དེ་ནང་གི་ཏེ་ག་ར་གིས་ཐང་རྙེད་ད་ཏེ་གི་སྦེ་དགོངསམ་ཁྲེལ་ཏེ་གི་སྦེ་གུར་དཀར་རྒྱལཔོ་ཁོ་ར་དང་བ་དུར་ཤན་པ་དེ་ནང་འཛོམས་མི་ཚུ་གིས་ཝའི་ཐང་རྙེད་ཟེར། ཁྱོད་ཀྱིས་ཏེ་དྲག་ར་དྲག་པས་ས་ཟེར། ཐང་རྙེད་ཉི་འབུམ་ཁྱོད་ཀྱིས་བསད་དགོ་མི་བསད་ས། མི་དགོ་མི་གི་སྤྱང་ཐང་འདི་ཁྱོད་ཀྱིས་ད་དར་འཛོམས་དང་ཨ་ནི་སྦེ་ག་ར་བསད་ད་ཡི་ཟེར། དེ་ཚུ་འདི་ཏེ་བསད་དགོཔ་མེན་པ་ཏེ་སྤྱང་ཐང་འདི་ཏེ་ང་བཅས་ར་གི་ཨ་ནི་ལྷ་ཨིན་ཟེར། ད་ཁྱོད་ཀྱིས་ཏེ་དེ་ལེགས་ཤོམ་ཅིག་མ་བཏང་སྨ་རེ་ཟེར། འབད་ཟེར་ཁྱོད་ཀྱིས་འབད་དགོ་མི་འབད་མི་དགོ་མི་འབད་འབད་ཁྱོད་ཏེ་ཨ་ཙི་ཙི་ལྷག་ར་ལྷག་པས་སྨ་རེ། ཨ་ཙི་དྲག་ར་དྲག་པས། མཚམས་ཚོད་འབད་དགོ་པས་ཟེར་ཞིནམ་ཏེ་དགོངསམ་ཁྲེལ་སུ་ཅིག་སྦེ་འབད་ཞིནམ་དེ་ལས་དེ་ཚེ་དེ་ལས་ཏེ་ལོ་རྒྱུས་འདི་ཚུ་ག་ནི་སླབ་མ་ཚུགས་པར་ཏེ་རྒྱ་ཚ་གི་དབུ་འདི་མར་མནན་ད་ཡི་ཟེར་ཞིནམ་ཏེ་ག་ར་ཨ་ནེམ་ཅིག་སྦེ་ཏེ་ཁ་གྱེས་ཏེ་གི་སྦེ་དེ་ལས་ཡར་སོ་ཡི་ཟེར་ཨིན་པས་ལགས། ད་དེ་ཚེ་གི་ཏེ་ཉིནམ་འདི་ལུ་དེ་ལས་ཏེ་གུར་དཀར་རྒྱལཔོ་འདི་ཧེང་སྐལ་ར་དེ་ལས་ཏེ་དོགས་པ་ཅིག་བཙུགས་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་རང་རང་སོ་སོ་ཐང་རྙེད་མ་གཏོགས་ཅིག་གིས་ཏེ་དེ་ནང་གི་ཧོར་གྱི་གུར་དཀར་རྒྱལཔོ་དེ་ལས་བ་དུར་དང་ཤན་པ་ལྷག་མཇུག་ལུས་མི་དེ་ལས་དམག་མི་འདི་ཚུ་ཨ་ནི་འདི་ཚུ་ག་ར་མནོ་བསམ་བཏང་ཡི་ཟེར་སླབ་མས། བསམ་བློ་བཞི་གསུམ་12བཏང་ཟེར། སྐོར་བཟོ་25བཀོད་ཟེར། ཏེ་ད་ང་བཅས་རྫོང་ཁ་ནང་འབད་བ་ཅིན་ཏེ་མནོ་བསམ་ཡར་ཅིག་ཡར་ར་བཏང་། ཡར་ཅིག་གཙུག་ལས་ཐུག་ཅི་ལོ་ཟེར། མནོ་བསམ་མར་ཅིག་མར་ར་བཏང་། མར་རྐང་པའི་སྟེང་ལས་ཐུག་ཅི་ཟེར། མནོ་བསམ་འདྲ་མ་འདྲ་བཏང་། ཡར་ལས་བཀོ་བཏང་མར་ལས་བཀོ་བཏང་མི་ལོ་རྒྱུས་ཨིན་པས། ད་ཨ་ནི་སྦེ་མནོ་བསམ་ག་དེ་སྦེ་བཏང་སྦེ་ཟེར་ཅི་རུང་ར་ག་ར་གིས་དེ་ལས་ཏེ་མནོ་བསམ་འདི་གཅིག་ར་ཨིན་མས་ཟེར་མས། དེ་ཚེ་ཐང་རྙེད་འདི་ལུ་ཐང་རྙེད་འདི་ལེགས་ཤོམ་ཅིག་འདི་མེན་པས་ཟེར། ཁོ་ལུ་མི་འདི་ལུ་སྐྱོན་ཅིག་འདུག་ར་འདུག་ཟེར། ག་ཅི་སྦེ་ཟེར་བ་ཅིན་ཐང་རྙེད་འདི་ང་བཅས་ར་གི་ཧོར་གྱི་རྒྱལ་ཁབ་ནང་ལུ་འོང་མི་གི་ཉིནམ་ལས་འགོ་བཟུང་སྟེ་གི་སྦེ་ནཱ་ལས་སྦེ་བརྟག་ཞིབ་དཔྱད་བལྟཝ་ད་ལུ་འོང་རྒྱུ་ འབད་ནི་ཅ་ནི་མང་དྲགས་ཅིག་ང་བཅས་ཧོར་རྒྱལ་ཁབ་ནང་ལུ་གནམ་མེད་ས་མེད་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ཡི་ཟེར། ཁོང་མི་ཉིནམ་ལས། དེ་ལས་དེ་ར་མ་ཚད་ས་མཚམས་ག་ཏེ་གུ་ཏེ་ལས་ཕར་ལུ་ར་ཨ་ནི་སྦེ་ཏེ་མི་དམག་བཞག་ས་ལས་བཞག། དེ་ལས་འདི་དང་བསྟུན་ཏེ་སྦེ་གི་སྲུང་རྒྱབ་མི་མ་ཡིན་ཏེ་ཁོང་ར་གིས་ག་དེ་སྦེ་བཞག་ས་ཅི་རུང་ར་དེ་ལས་ཏེ་ཕྱི་ཁ་ལས་ཨ་ནི་སྦེ་ཅི་རུང་ནང་ན་ལུ་ཏེ་རེ་སྐབས་ར་ག་ཨ་ནི་སྦེ་ཨིན་མས་ལོ། ཏེ་རེ་སྐབས་ར་བླ་མའི་གི་ཆོས་གྲྭ་ཨིན་མས་ལོ། ཏེ་རེ་སྐབས་ར་ཚོང་དཔོན་ཨིན་མས་ལོ། ཏེ་རེ་སྐབས་མོ་མཁན་ཨིན་མས་ལོ། ཏེ་རེ་སྐབས་རྫོང་པ་ཨིན་མས་ལོ་ཟེར་ཨ་ནི་བཟུམ་མའི་ལེ་ཤ་ཅིག་ར་འོང་ཡི་ཟེར། ད་ཨ་ནི་བཟུམ་ལུ་ནཱ་ཏེ་སྦེ་བརྟག་ཞིབ་དཔྱད་བལྟ་བ་ཅིན་ཐང་རྙེད་འདི་ཡང་ཅིན་འབད་བ་ཅིན་ཁོ་གེ་སར་རྒྱལ་པོའི་གི་སྤྲུལ་པ་ཅིག་ར་ཨིནམ་བཟུམ་ཅིག་འདུག་ཟེར། ཡང་ཅིན་འབད་བ་ཅིན་ང་བཅས་ཧོར་ལུ་གནོད་པའི་གི་མི་ཅིག་ར་ཨིན་ར་ཨིན་མས་ཟེར། ད་ཨ་ནི་སྦེ་ག་ར་གིས་མནོ་བསམ་བཏང་མི་གི་ཁར་ལུ་དེ་ལས་ཏེ་གུར་དཀར་རྒྱལཔོ་དང་ སེང་ལྕམ་གཉིས་འདི་ད་ཨ་ནི་སྦེ་མནོ་བསམ་བཏང་སྦེ་ཏེ་འབད་ཞིནམ་དེ་ལས་ཏེ་ཁོང་ར་ཏེ་ཐག་ཉེ་མ་ཐོབ་པའི་གི་ཏེ་གཞན་མི་འདི་ཚུ་དེ་ལས་ཏེ་བཀུག་སྟེ་གི་སྦེ་ཏེ་ལོ་རྒྱུས་འདི་ཚུ་སླབ་ཕར་སླབ་འབདཝ་ད་ལུ་ད་ལས་ཏེ་སེང་ལྕམ་འདི་གིས་དེ་ཚེ་དོ་རུང་དེ་ལས་ཏེ་ཨ་ནི་གི་ན་ཆུང་མེ་ཏོག་སེང་ལྕམ་འབྲུག་མོ་འདི་གིས་ཏེ་ཨ་ནི་གི་ལོ་རྒྱུས་འདི་ཚུ་ཨ་ནི་སྦེ་ཨིན་མས་ལོ་ཨ་ནི་སྦེ་ཨིན་མས་ཟེར་སླབ་ནི་གི་ལོ་རྒྱུས་ཀྱི་དོན་དག་ལུ་ཏེ་མོ་གིས་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ཨ་ནཱ་བཞག་གེ་གླུ་འདི། ད་འབདན་གུར་དཀར་རྒྱལཔོ་འདི་སྟག་གཟིག་སྐྱེ་གནས་ཁར་ཡུདཔ་ཅིག་ཧ་ལམ་འགྱོཝ་མས་ལགས།